ལགས་ལགས། ད་རེས་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་ལོག་ཅི་ལོག་ཅི་ཐོན་མི་ག་ལས་ཏེ་ང་བཅས་ར་མི་སེར་ཚུ་ཡང་ཐུགས་སུན་སྦེ་བཞུགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ད་ད་རིས་ནཱ་ཏེ་གནས་ཚུལ་ཅིག་ཕར་ཕར་ཚར་གཅིག་བཅར་དགོ་པས་ཟེར་ཏེ་མནོ་བསམ་བཏང་ང་བཅས་ར་ཆ་ཁྱབ་ལཱ་འགོ་འབདཝ་ད་སེམས་ཁར་ག་དེ་སྦེ་མནོ་ཡི་ཟེར་བ་ཅིན་ཝའི་ད་ལུས་བདེཝ་སྡོད་དགོ་མནོ་མི་ག་ཡང་འོང་ཟེར། ཁ་ཞིམ་ཟ་དགོ་མནོ་མི་ག་ཡང་འོང་ཟེར། དེ་བཟུམ་སྦེ་ར་ཏེ་གཏམ་སྙན་ཏོང་ཏོ་ཉན་དགོ་མནོ་མི་ག་ཡང་འོང་ཟེར། གཏམ་རྩུབ་དྲགས་སེམས་ཁར་མ་བབ་པའི་གཏམ་སླབ་དགོ་མནོ་མི་འདི་ག་ཡང་མེདཔ་འོང་ཟེར་ཏེ་ང་ར་སེམས་ཁར་དེ་སྦེ་དྲན་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ད་ད་རེས་གནས་སྐབས་ཀྱི་མཐའ་དོན་ལུ་ཨིན་མས། རྒྱལ་ཁབ་ཀྱི་མཐའ་དོན་ལུ་ཨིན་མས། ཏེ་གཏམ་ག་དེ་སྦེ་ཉན་དགོ་མ་མནོ་རུང་གཏམ་སླབ་དགོ་མ་མནོ་བའི་གཏམ་ག་དེ་སྦེ་ཡོད་རུང་བཤད་དགོ་མ་མནོ་བའི་གི་གནས་ཚུལ་ག་དེ་སྦེ་ཡོད་རུང་ཏེ་བཤད་དགོཔ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཐབས་ར་མིན་ནུག་ཟེར་མནོཝ་མས། ཏེ་ཏེ་སྐབས་འདི་ཏེ་རང་གི་ཚེ་སྔོན་མ་གི་ལས་འབྲས་ཟེར་མནོཝ་མས་ལགས། ཏེ་ཏེ་སྐབས་འདི་ཏེ་རང་གིས་འགུག་པ་ཐབས་ཚུད་ཚུདཔ་ཨིན་ཟེར། ཏེ་རང་གིས་ཉོ་ཡི་ཉོ་ཆ་ལྔ་རུང་བཅུ་རུང་འཐུང་དགོ་ཟེར་མི་འདི་མས། ད་རྒྱལ་ཁབ་ཀྱི་མཐའ་དོན་ལུ་ག་དེ་སྦེ་ཨིན་རུང་འབད་དགོ་པས། ད་ལྕོགས་རང་ལས་བཏོན་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཏེ་ཤེསཔ་རང་ལས་མེདཔ་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་རྒྱལ་ཁབ་ཀྱི་དོན་ལུ་ཕྱག་ཞབས་ཏོག་ཅིག་ཞུ་ར་ཞུ་ནི་ཟེར་ཁས་བླངས་ཕུལ་སྦེ་ཏེ་ནི་ནཱ་ཐོན་ཐོནམ་འབད་ནི་འདི་གིས་ཏེ་མ་ཞུ་བར་ཞུ་ར་ཞུ་དགོ་པས་ཟེར་ཞུ་ནི་སྦེ་ཨིན་རུང་ཏེ་ད་རེས་ང་ར་གིས་ཞུ་དགོ་མི་གི་གནས་ཚུལ་འདི་མི་སེར་མང་ཤོས་ཀྱི་ཐུགས་ཁར་མི་འབབ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ར་འབད་རུང་ཏེ་རྒྱལ་ཁབ་ནང་མི་ཤེས་མི་མི་མང་སྦེ་འབད་ནི་འདི་གིས་འཕྲལ་དང་མཇུག་གི་ཁེ་ཕན་ལེགས་ཤོམ་སྦེ་ཤེས་མི་མང་ནི་འདི་གིས་ཏེ་ལེགས་ཤོམ་སྦེ་གསན་ཤེས་འོང་ཟེར་གྱི་རེ་བ་བསྐྱེད་དེ་གིས་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ག་ར་གིས་མཁྱེན་ལགས། ང་བཅས་ནཱ་ལུ་མི་སྡེ་ནང་ལུ་ཨིང་སྐད་ནང་འབད་བ་ཅིན་ཏེ་ད་ལོ་ཀཱལ་ཊཱནསི་མི་ཤཱན་སླབ་མས། མི་སྡེ་ནང་ལུ་ཀོ་བིཌ་19གི་ནད་གཞི་འདི་མེད་པར་སྡོད་སྡོདཔ་ཨིན། མི་བཅུག་མི་བཅུག་ཟེར་མནོ་སྡོད་སྡོད་པ་ར་མཐོང་ཡི་ཟེར་ཞུ་ནི་སྦེ། འོང་སྟེ་གིས་སྦེ་ད་རེས་ཀྱི་ང་བཅས་ར་ཉིནམ་གསུམ་དེ་ཅིག་ཡར་སོ་ཡི་ལགས། ཏེ་ཉིནམ་གསུམ་འགྱོ་ཡི་ནང་ལས་ཏེ་ཁ་ཙ་ཕྱི་རུ་གི་གནས་ཚུལ་འདི་ཨ་རྟག་དང་ཨ་ཙི་ཙི་མ་འདྲ་ཟེར་ཞུ་ནི་སྦེ་ཨིན་ལགས། དེ་ཚེ་ཉིནམ་དང་པ་ཐོན་མི་འབད་ང་འབད་བ་ཅིན་ཏེ་ཉིནམ་དང་པ་ཐོན་མི་གི་ཏེ་ཁོང་ར་གི་མི་སེར་དང་བཟའ་ཟླ་ནང་ན་ལས་ཐོན་ཐོནམ་འབད་ནི་འདི་གིས་དེ་ཅིག་ར་འོང་ཟེར་གྱི་རེ་བ་བསྐྱེད་སྡོད་ཅི་ཟེར་ཞུ་ནི་སྦེ། ཏེ་མདང་ཕྱི་རུ་ཐོན་མི་ནང་ལས་ཏེ་ང་བཅས་ར་མར་ཏེ་ཕུན་ཚོགས་གླིང་གི་ཉེ་འདབས་ལྷ་མོ་རྫིང་ཁ་ལས་ཏེ་གཅིག་ཐོན་ཏེ་དེ་ནང་ཐོན་མི་འདི་ཚ་ཁྲིམས་རེ་བཏབ་གཟུགས་ཨ་ཙི་མ་བདེ་བར་ཚ་ཁྲིམས་ཀྱི་ཏེ་ཞིབ་དཔྱད་རྐྱབ་ས་གི་ས་གོ་ནང་འགྱོ་སྦེ་སྦེ་བདའ་ཟུན་ཟུནམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་མདང་ཕྱི་རུ་ཕར་སྤ་རོ་ལས་གསུམ་ཐོན། ཏེ་ཨ་ནི་གསུམ་ཆ་ར་ཏེ་ན་དོ་བཟུམ་ཚ་དོ་བཟུམ་བློ་མ་བདེ་བར་ཏེ་ཚ་ཁྲིམས་ཀྱི་ཞིབ་དཔྱད་རྐྱབ་ས་བྱོན་སྦེ་སྦེ་ཏེ་བདའ་ཟུན་ཟུནམ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་སྨན་ཁང་གི་ཧོངས་ལས་སྦེ་ཞིབ་འཚོལ་པ་གི་ཧོངས་ལས་སྦེ་མཁས་མཆོག་ཚུ་གི་ཧོངས་ལས་སྦེ་ཉེན་ཁ་ཅིག་འདུག་ཁྱོད་ཅེཀ་རྐྱབ་དགོ་པས་ཟེར་འབོ་འབོཝ་མེན་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ཏེ་མདང་ཕྱི་རུ་ང་བཅས་ནཱ་ཐིམ་ཕུག་ལས་ཁོང་ལྔ་འབད་མི་ཅིག་ཏེ་བདའ་ཟུན་ཅི་ཟེར་ཞུ་ནི་སྦེ་ཨིན། ཨ་ནི་ལྔ་པོ་འདི་ཏེ་ང་བཅས་ར་སྒྲིག་གཞི་གི་ཧོངས་ལས་ཀོན་ཊེཀཊ་ཊེ་སིང་འབད་དེ་གིས་སྦེ་བདའ་ཟུན་ཟུནམ་མེན་ཟེར། ཏེ་ཁོང་ར་གཟུགས་མ་བདེ་བར་ཚ་ཁྲིམས་རེ་བཏབ་ཁ་ཚི་ཧ་ཚི་རེ་ལང་སྟེ་གིས་སྦེ་བློ་མ་བདེ་བར་ཏེ་ཚ་ཁྲིམས་ཀྱི་ཞིབ་དཔྱད་རྐྱབ་ས་གི་སྨན་ཁང་འདི་ཚུ་ནང་འགྱོ་སྟེ་གིས་སྦེ་བདའ་ཟུན་ཟུནམ་འབད་ནི་འདི་གིས་ཏེ་ཚ་གྱང་འདི་ཁ་ཉིནམ་དང་ཁ་ཙ་གི་ཞིབ་དཔྱད་ནང་ལས་འབདཝ་ད་ཁ་ཙ་འདི་ཚ་གྱང་གནམ་མེད་ས་མེད་ཆེ་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཆེ་སོངམ་ལས་ད་རིས་ད་རུང་ང་བཅས་ར་ཉིནམ་གཅིག་ཏེ་ད་རིས་ཟེར་སླབ་མས། ད་ཨ་ནི་གྲུབ་འབྲས་ཁོང་ལྔ་དྲུག་བདུན་བརྒྱད་དེ་ཅིག་ཐོན་མི་གི་གྲུབ་འབྲས་འདི་ཏེ་མདང་ཕྱི་རུ་བ་ཛ་གཅིག་དེ་ཅིག་ལས་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ཅིག་ལས་ར་ང་བཅས་ར་ཆ་ཁྱབ་འཛོམས་གསུང་གྲོས་གནང་གོངམ་སྙན་གསན་ཕབ་དགོ་མི་འདི་ཚུ་ཕབ། ད་རིས་ཉིནམ་གཅིག་ང་བཅས་ར་ནཱ་ཏེ་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ང་བཅས་ར་ནཱ་ད་ལུ་ཏེ་ཕུག་གི་དམག་ཁང་ནང་སྦེ་ཚོགས་ཏེ་ཡོད། ཉིནམ་གཅིག་ང་བཅས་ཚོགས་གོང་མའི་གི་སྙན་གསན་ཕབ་སྦེ་ཏེ་ད་རིས་ཐུགས་ཐག་བཅད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐུགས་ཐག་འདི་ད་རེས་ཚར་གཅིག་ད་མི་སྡེ་ནང་ལུ་ནད་གཞི་འདི་ཏེ་གེ་ཟ་སྦ་ཁ་རྐྱབ་སྟེ་འགྱེལ་དོ་བཟུམ་སྦེ་ཚོརཝ་མས་ཟེར། ག་གི་གོ་ས་ལས་འགྱེལ་ནི་གི་ཉེན་ཁ་ཅིག་འདུག་ཟེར། ད་ཨ་ནི་སྦེ་ཨིན་པ་ཅིན་དར་ཁྱབ་གནམ་མེད་ས་མེད་མ་འགྱོ་བར་བཞག་ནི་གི་དོན་ལུ་འགྱོ་མ་བཅུག་པར་བཞག་ནི་གི་དོན་ལུ་འདི་དང་པ་ར་འགྲོ་འགྲུལ་བཀག་དམ་འདི་ཚར་གཅིག་འབད་དགོ་ཟེར་མི་འདི་ཏེ་ང་བཅས་ཀྱིས་ལོག་ཅི་ལོག་ཅི་ཞུ་ཡི་ལགས། ད་ཨ་ནི་འདི་མི་སེར་གྱིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ། ཏེ་ད་ད་རེས་འབད་བ་ཅིན་ཏེ་འགྲོ་འགྲུལ་བཀག་དམ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ནི་འདི་གིས་ད་རིས་ང་བཅས་ར་ཆ་ཁྱབ་ཉིནམ་གཅིག་གསུང་གྲོས་གནང་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་ཚར་གཉིས་གཉིས་རེ་ཏེ་ནཱ་བྱོན་ཏེ་གིས་སྦེ་ང་བཅས་སྙན་གསན་ཕབ་ཅི་ལགས། ད་ཨ་ནི་ཕབ་པའི་སྐབས་ལུ་ཡང་ཏེ་དཔོན་གྱི་ཐུགས་ཀྱི་ཚ་གྱང་འདི་ཚུ་ག་ར་མགུ་སྤུ་མཇུག་སྤུ་ང་བཅས་ལུ་བཤད་དེས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ཐབས་ར་མིན་ནུག། ཏེ་མི་སེར་གྱི་སེམས་ཁར་ཐུགས་ཁར་འདི་མི་བབ་མ་བབ་རུང་ད་ནངས་པ་ལས་ད་རུང་ང་བཅས་རྒྱལ་ཡོངས་ཀྱི་ཏེ་ད་འགྲོ་འགྲུལ་བཀག་དམ་གྱི་ལས་རིམ་ཅིག་འགོ་མ་བཙུགས་རང་བཙུགས་ཡར་སོ་འགོ་བཙུགས་ར་བཙུགས་དགོཔ་ཐལ་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་དགོངསམ་ཁྲེལ་མ་ཆེ། ཏེ་ད་ད་རེས་ཚར་གཅིག་རྒྱལ་ཁབ་འདི་གནས་སྟངས་ཨ་ཙི་སྐྱོ་སུ་ཅིག་ལས་ཕར་འགྱོཝ་ད་ལུ་ག་ར་གིས་དེ་ལུ་ཡིད་ཆེས་བསྐྱེད་དེ་གིས་སྦེ་ཏེ་ད་ངོས་ལེན་ཅིག་མཛད་གནང་འོང་མནོ་བའི་རེ་བ་བསྐྱེད་དེ་གིས་སྦེ་ཞུ་དོ་ཟེར་ཞུ་ནི་སྦེ། ད་འགྲོ་འགྲུལ་བཀག་དམ་གྱི་ལས་རིམ་ཚུ་ད་ང་བཅས་ར་ཐིམ་ཁྲོམ་འདི་ཏེ་ད་རེས་ཀྱི་ཉིནམ་གསུམ་ཡར་སོ་ཡི་ལགས། འགྲོ་འགྲུལ་བཀག་དམ་འབད་དེ་གིས་སྦེ། ཨ་ནི་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་སྦེ་ ཏེ་མ་པ་ལས་ར་ཕྱི་ཐོན་མི་ཆོག་པར་མི་བཞག་ཟེར་ང་བཅས་ཀྱིས་ཞུ་ཡི་ལགས། ད་ཨ་ནི་ང་བཅས་ཀྱིས་ནངས་པ་ལས་འགོ་བཙུགས་ཏེ་གིས་སྦེ་རང་སོ་རའི་གི་ས་གོ་ས་གོ་ནང་ལུ་ཏེ་ས་གོ་དབྱེ་ཁག་དང་པ་གཉིས་པ་གསུམ་པ་སྦེ་དབྱེ་ཁག་ཕྱེ་སྟེ་ཡོད། ཛོན་སིསི་ཊེམ་སྦེ་བཟོ་སྟེ་ཡོད། ཏེ་ང་བཅས་ར་གི་ལག་ཁྱེར་ཆུང་ཀུ་རེ་ཀཱཌ་ཆུང་ཀུ་རེ་འབག་སྦེ་ཏེ་ཕྱི་ཐོན་ཆོག་པའི་གི་ལས་རིམ་འདི་ཏེ་ང་བཅས་ཀྱིས་ནངས་པ་ལས་འགོ་བཙུགས་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ཡང་ཏེ་ད་གནམ་མེད་ས་མེད་འུར་སྒྲ་བཏོན་ཏེ་གིས་སྦེ་ཕྱི་བྱོན་མ་གནང་ཟེར་ཞུ་ནི་སྦེ་ཨིན། དང་ཞག་གི་འགྲོ་འགྲུལ་བཀག་དམ་གྱི་དང་ད་རེས་ཀྱི་འབདཝ་ད་ཉེན་ཁ་ལོག་ལྟབ་གསུམ་ལྟབ་ཀྱིས་ད་རེས་ཆེ་ཡི་ཟེར་ཞུ་ནི་སྦེ་ཨིན་ལགས། དང་ཞག་འདི་ང་བཅས་ཨ་ཙི་ཚ་གྱང་ཅིག་ལང་འགྲོ་འགྲུལ་བཀག་དམ་ཧེ་མ་འབད་འབདཝ་གི་ལང་ཤོར་ཅིག་མེད་པར་འབད་ནི་འདི་གིས་ཏེ་འགྲོ་འགྲུལ་བཀག་དམ་འདི་འབད་བའི་སྐབས་ལུ་ཡང་ང་བཅས་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་ཡི་ལགས། ཡོདཔ་ཅིག་ཧ་ལམ་བཟའ་འཐུང་གི་བཀྲམ་སྤེལ་ང་བཅས་ར་གི་ཚོད་བསྲེ་གི་རིགས་རྣམས་ཀྱི་བཀྲམ་སྤེལ་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན། ད་འདི་ཉེན་ཁ་གནམ་མེད་ས་མེད་མེད་ནི་འདི་གིས་ང་བཅས་ར་གི་མི་སྡེ་ནང་ནད་གཞི་གནམ་མེད་ས་མེད་མེད་ནི་འདི་གིས་ཏེ་ནད་གཞི་གི་ཧོངས་ལས་ཏེ་སྟབས་མ་བདེཝ་མ་ཐོན་ཟེར་ཞུ་ནི་སྦེ་ཨིན། ད་རེས་འདི་འབད་བ་ཅིན་ང་བཅས་ར་གི་ཐིམ་ཕུག་ལུ་ར་མ་ཧེ་ག་དེམ་ཅིག་ཡོད་ག་མི་ཤེས་པས་ལགས། ཏེ་མ་པ་ད་ལྟོ་ཚུན་ཚོད་ར་འདི་ང་བཅས་ཀྱིས་ཞིབ་དཔྱད་འབད་དེ་གིས་སྦེ་ཐིམ་ཕུག་ནང་འཁོད་ནང་ར་ཏེ་ཡོདཔ་ཅིག་མི་26་དེ་ཅིག་ཏེ་ནད་གཞི་ཡོདཔ་སྦེ་ཐོན་ཡི་ཟེར་ང་བཅས་ར་ག་ར་གིས་ཤེས་ལགས། ད་འདས་པའི་གི་ཉིནམ་གཉིས་ཀྱི་ནང་འཁོད་ནང་ར་ཐིམ་ཕུག་ལུ་མ་ཐིམ་ཕུག་ཁྲོམ་ལས་ནད་གཞི་ཡོད་མི་22། སྤུ་ན་ཁ་ལས་ནད་གཞི་ཡོད་མི་གཉིས། ད་སྤུ་ན་ཁ་ཟེརཝ་ད་སྟོད་སྦེ་ས་ལས་ཨིན་མས། དེ་ལས་སྤ་རོ་ལས་དམ་ཆུ་རུ་གསུམ། ཏེ་མར་ལྷ་མོའི་རྫིང་ཁ་ལས་གཅིག་ཐོན་ཡི་ལགས། ཨ་ནི་ཐོན་མི་འདི་ད་མི་སྡེ་ནང་ཡོད་པའི་གི་འབད་བཞག་སྦེ་ནད་གཞི་འདི་གཅིག་གཅིག་ལུ་གནམ་མེད་ས་མེད་འབུ་ནད་ཅན་གྱི་ནད་གཞི་ཅིག་འབད་འབད་ནི་འདི་གིས་ད་འདི་གནམ་མེད་ས་མེད་ཡོདཔ་བཟུམ་སྦེ་ཚོརཝ་མས་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ནངས་པ་ལས་ང་བཅས་ཀྱིས་ཏེ་རང་སོ་རའི་གི་ཛོན་ནང་རང་སོ་རའི་གི་ས་གོ་ནང་ལུ་ཕྱི་ཐོན་ཆོག་པའི་ལས་རིམ་གྱི་གོ་སྐབས་ཕུལ་རུང་ར་ཐོན་ར་ཐོན་དགོ་མ་གཏོགས་ཅིག་ཏེ་དེ་མ་ཉིན་མ་སྟབས་བདེ་ཏོག་ཏོ་སྟེ་གིས་སྦེ་ཏེ་ཕྱི་བྱོན་མ་ད་ཟེར་ཞུ་ནི་སྦེ་ཨིན་ལགས། དང་པ་རང་གི་བཟའ་ཚང་ནང་ལུ་ནད་གཞི་འདི་མེད་པར་སྡོད་སྡོད་པ་རང་མ་ཐོབ་པར་སྡོད་ནི་གི་གོ་སྐབས་ལེགས་ཤོམ་འདི་ཁྱིམ་ནང་བཞུགས་བཞུགས་པ་ལུ་ཏེ་གཅིག་ཕྱི་ཐོན་འགྱོ། ཏེ་གཞན་མི་ངོ་ཤེསཔ་ཅིག་ཕྱད། དེ་དང་གཅིག་ཁར་ལུ་ཏེ་ཝའི་ཁྱོད་ད་རིས་ག་དེ་སྦེ་སྡོདཔ་ཟེར་ཉིནམ་གསུམ་ལཱ་ཁག་བཏང་ཡི་སྨོ་ཟེར་གྱི་ལོ་རྒྱུས་རེ་སླབ་སྦེ་ནད་གཞི་འདི་རང་གི་ནང་འབག་སྦེ་ལོག་ཁྱིམ་ནང་འཛུལ་སོང་པ་ཅིན་བཟའ་ཚང་དེ་ཁར་ནད་གཞི་འདི་སྐྱེ་ནི་གི་ཉེན་ཁ་ཨིན་མས་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ནངས་པ་ལས་འགོ་བཙུགས་ཏེ་གིས་སྦེ་ང་བཅས་ཐིམ་ཕུག་ལུ་ད་ཛོན་ནང་ལུ་ཕྱི་ཁར་བྱོན་ནི་གི་གོ་སྐབས་འདི་ང་བཅས་ཀྱིས་ཕུལ་དོ། དེ་འབདཝ་ད་ཏེ་བྱོན་ར་བྱོན་དགོ་མ་གཏོགས་ཅིག་ཏེ་ཕྱི་བྱོན་མ་ད་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ང་བཅས་ད་མི་དབང་མངའ་བདག་རིན་པོ་ཆེ་གིས་བཀའ་ཕེབས་ཏེ་གིས་སྦེ་ཏེ་བྱ་སྤྱོད་ཀྱི་ཧོངས་ལས་ང་བཅས་ར་ནད་གཞི་ཡོད་མི་དང་ནད་གཞི་ཡོད་མི་ཚུ་དང་གཅིག་ཁར་འབྲེལ་བ་འཐབ་མི་འདི་ཚུ་ཀོན་ཊེཀཊ་ཊེ་སིང་ཟེར་མི་འདི་མས། ཨ་ནི་གི་ཞོར་ལས་སྦེ་ང་བཅས་ཀྱིས་ཞིབ་དཔྱད་འབད་ཚུགས་ཚུགས་འབད་འོང་ལགས། ད་ལྟོ་ཚུན་ཚོད་འབད་བ་ཅིན་འདི་ཧ་ལམ་ཏེ་མི་5500་དེ་ཅིག་ང་བཅས་ཀྱིས་ཞིབ་དཔྱད་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་5500་དེ་ཅིག་འབད་ཚརཝ་ད་ལུ་ནད་གཞི་ཡོད་མི་ཏེ་28་ཅིག་ཐོན་ཡི་ཟེར་ཞུ་ནི་སྦེ། དེ་ལས་བྱ་སྤྱོད་ཧོངས་ལས་ང་བཅས་ཀྱིས་ཞིབ་དཔྱད་འདི་དེ་ར་འབད་འགྱོ་སྟེ་འོང་ལགས། ད་བྱ་སྤྱོད་ཧོངས་ལས་ནད་གཞི་དོགས་པ་ཡོད་མི་ཟེར་མེན་པར་ཞིན་ན་སྤྱིར་བཏང་གི་ང་བཅས་ར་ཐིམ་ཁྲོམ་ནང་སྡོད་མི་གི་མི་སེར་འདི་ཚུ་སྤྱིར་བཏང་གི་ངོ་ཚབ་འཐུ་སྟེ་གིས་སྦེ་རི་པི་རི་ཛེན་ཊེ་ཊིབ་སེམ་པཱལ་འཐུ་སྟེ་གིས་སྦེ་ཏེ་ཞིབ་དཔྱད་རྐྱབ་དགོ་པས་ཟེར་བཀའ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མི་དབང་མངའ་བདག་རིན་པོ་ཆེ་གི་ཐུགས་ཁ་ལུ་ཐིམ་ཕུག་ལུ་ནད་གཞི་ཡོད་མི་ག་དེམ་ཅིག་དེ་ཅིག་འོང་ནི་མས་ག། ད་ངོས་ལེན་འབད་དགོ་པ་ཅིན་ནཱ་ལས་ཕར་ལུ་སྟབས་བདེ་ཏོག་སེལ་དགོ་པ་ཅིན་ཏེ་ནད་གཞི་ཡོད་མི་དང་གཅིག་ཁར་འབྲེལ་བ་འཐབ་མི་ཚུ་རྐྱངམ་ཅིག་མེན་པར་ཞིན་ན་སྤྱིར་བཏང་གི་ང་བཅས་ར་ཐིམ་ཕུག་གི་མི་སེར་འདི་ཚུ་ཡང་བལྟ་དགོཔ་ཅིག་འདུག་ཟེར་ང་བཅས་ལུ་བཀའ་ཕེབས་ཏེ་གིས་སྦེ་ཏེ་ང་བཅས་རའི་གི་གསོ་བའི་གི་མཁས་མཆོག་འདི་ཚུ་དང་ཏེ་ཛོན་བཟོ་མི་གི་ང་བཅས་རའི་མཁས་མཆོག་ལེ་ཤ་ཡོད་ལགས། ད་ཨ་ནི་འདི་ཚུ་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་སྦེ་ཡོདཔ་ཅིག་ཧ་ལམ་གནངས་ཚེ་དེ་ཅིག་ལས་ར་ཏེ་ང་བཅས་ཀྱིས་ཐིམ་ཕུག་ལུ་མ་ལུ་མི་སེར་ག་ར་གི་ངོ་ཚབ་འཐུ་ཡི་འཐུ་ཡི། ཁྱིམ་རེ་ལས་རེ་རེ་འཐུ་ནི་ཨིན་ན། བཟའ་ཚང་ལྔ་ལྔ་དྲུག་དྲུག་བསྡོམས་རེ་རེ་འཐུ་ནི་ཨིན་ན། ཁྱིམ་གུང་པ་ལྔ་ལྔ་དྲུག་དྲུག་བསྡོམས་ཏེ་མི་རེ་རེ་འཐུ་ནི་ཨིན་ན་འདི་ཏེ་ང་བཅས་མཁས་མཆོག་ཚུ་གིས་སྦེ་ཏེ་ལག་ལེན་འཐབ་སྟེ་ཡོད་ལགས། ད་ཨ་ནི་གནངས་ཚེ་དང་གཞེས་ཚེ་བསྡོམས་ཏེ་གིས་སྦེ་ང་བཅས་ཐིམ་ཕུག་ལུ་མ་ལས་ཡོདཔ་ཅིག་མི་15016་ཅིག་ཁལ་ཁ་སྐོང་ཅིག་ཏེ་རྐྱབ་ཚུགས་པ་ཅིན་ཐིམ་ཕུག་ལུ་ནད་གཞི་འདི་ག་དེམ་ཅིག་དར་ཁྱབ་ཡར་སོ་ཡི་ག་ཏེ་ང་བཅས་ཀྱིས་ཏེ་གནས་སྟངས་ཅིག་ཧིང་སངས་ས་སྦེ་ཤེས་ནི་ཨིན་མས། ད་འགྲོ་ཚུལ་ལུ་མ་བལྟ་ལཱ་ཁག་པ་མ་བལྟ་ཟེར་བའི་གི་ཏེ་བཀའ་ང་བཅས་ལུ་ཕེབས་ཏེ་ཡོད་ཟེར་ཞུ་ནི་སྦེ་ལགས། ཨ་ནི་ང་བཅས་ཀྱིས་ལག་ལེན་འཐབ་དོ་ཟེར། ད་ཨ་ནི་འབདཝ་ད་ཐིམ་ཕུག་འདི་ཏེ་ང་བཅས་འགྲོ་འགྲུལ་བཀག་དམ་གྱི་ལས་རིམ་བཙུགས་ཏེ་གིས་སྦེ་ད་རིས་ལས་ཉིནམ་གསུམ་ཡར་སོ་ཡི། ནཱ་ལས་ཕར་ག་དེམ་ཅིག་འགྱོ་དགོ་ག་འདི་ཏེ་ནད་གཞི་གི་གནས་སྟངས་ཀྱིས་སྦེ་ཡར་འགྱོ། ད་ཨ་ནི་འབད་ནི་ཕྱི་སེལ་ནང་སེལ་ཧ་ལམ་ཅིག་གསོ་བའི་ལྷན་ཁག་གི་ཧོངས་ལས་འདི་རྐྱབ་ཚར་ཡི་ལགས། ད་ད་རེས་ང་བཅས་ཀྱིས་ད་སྤ་རོ་གི་སློབ་གྲྭ་གི་ཨ་ལུ་ཚུ་ཅེཀ་རྐྱབ་དོ། དེ་ལས་སྤ་རོ་ལས་ཐོན་མི་གི་ནད་གཞི་ཐོན་མི་གི་གསུམ་དང་གཅིག་ཁར་ལུ་འབྲེལ་བ་འཐབ་མི་གི་མི་ངོམ་འདི་ཚུ་ཅེཀ་རྐྱབ་དོ། ང་བཅས་རའི་ཐིམ་ཁྲོམ་ནང་འབད་བ་ཅིན་ཏེ་ཡོདཔ་ཅིག་ཁ་སླབ་ད་ང་ཡང་དོགས་པ་ཡོད་པས་ཟེར་མི་གི་ཏེ་མི་སེར་རུ་ཁག་ཅིག་ཞིབ་དཔྱད་རྐྱབ་དོ། ང་བཅས་ཀྱི་དེད་གཡོགཔ་རུ་ཁག་ཅིག་ཞིབ་དཔྱད་རྐྱབ་དོ། ང་བཅས་རའི་གི་ད་སློབ་གྲྭ་ནང་ལས་ཕར་གྱི་སློབ་ཕྲུག་རྐྱབ་དོ། གྲྭ་ཚང་གི་དགེ་སློང་འདི་ཚུ་རྐྱབ་དོ། ཨ་ནི་ཚུ་ཡང་ང་བཅས་ཉེན་ཁ་རེ་མེད་ག་ཟེར་གྱི་དོགས་པ་ས་གཅིག་ས་གཅིག་སྦེ་ང་བཅས་ཀྱིས་ག་ར་བསྡུ་སྟེ་གིས་སྦེ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་ནང་ལས་ག་དེམ་ཅིག་ནད་གཞི་ཡོདཔ་ཐོན་ག་ཡང་མི་ཤེས་ནི་མས་ལགས། ད་ཨ་ནི་འབད་ནི་འདི་གིས་ད་ཉེན་ཁ་འདི་ཉིནམ་གཅིག་བ་ཉིནམ་གཅིག་ཆེ་སུ་ཆེ་སུ་འགྱོཝ་ད་ཏེ་མི་སེར་གྱི་སེམས་ཁར་ཡང་ཚ་གྱང་འདི་ཉིནམ་གཅིག་བ་ཉིནམ་གཅིག་ལང་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཐུགས་བདེན་ཟེར། ཨིན་རུང་ཐུགས་ཚ་གྱང་འབག་སྟེ་གིས་སྦེ་འབད་ཆོགཔ་མ་ཆོགཔ་གི་ལག་ལེན་འདི་ཚུ་ལེགས་ཤོམ་སྦེ་འཐབ་ད་པ་ཅིན་དེ་གིས་ར་འཐུས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཏེ་ང་བཅས་ཀྱིས་ལོག་ཅི་ལོག་ཅི་ཞུ་ཡི་ལགས། འབད་ཆོགཔ་མ་ཆོགཔ་ང་བཅས་ར་མི་གིས་འབད་མ་ཚུགས་པའི་གི་ལཱ་ག་ནི་མེད་ལགས། ད་ད་རེས་འབད་བ་ཅིན་ཏེ་ད་འགྲོ་འགྲུལ་བཀག་དམ་གྱིས་སྦེ་ཕྱི་ག་དགོ་སྦེ་ཐོན་མི་ཆོག་པས། འཛོམས་འཛོམས་རུབ་རུབ་འབད་མི་ཆོག་པས། དེ་ལས་ཕྱག་འདི་ག་དེ་དྲག་དྲག་བསིལ་དགོཔ་ཅིག་དང་ཏེ་ང་བཅས་ར་གི་ཁ་གི་སྤུ་ར་འདི་ཚུལ་དང་མཐུནམ་སྦེ་ལེགས་ཤོམ་སྦེ་ཏེ་ལྟ་བུ་ན་བུ་རྐྱབ་སྡོད་དགོཔ་ཁག་ཆེ་ཟེར་ཞུ་ནི་སྦེ། ད་རང་སོ་ར་གི་ཁྱིམ་ནང་སྡོདཔ་ད་ད་རང་རྐྱངམ་གཅིག་སྦེ་སྡོད་པ་ཅིན་ཏེ་ཁྱད་མེད་ལགས། ཏེ་རྐྱབ་དགོ་ཟེར་མེད་ཟེར་ཞུ་ནི་སྦེ། རྐྱབ་བཞུགས་སུ་རབ་མས། ཏེ་བཞུགས་མ་ཚུགས་རུང་ཁྱད་མེད་ཟེར་ཞུ་ནི་སྦེ། ཏེ་དེ་མེན་པ་ཅིན་ད་ཨ་ནི་དང་འབྲེལ་བ་མེད་པར་སྡོད་ད་པ་ཅིན་ཏེ་ནད་གཞི་མ་ཐོབ་པར་བཞག་ནི་གི་གོ་སྐབས་ལེ་ཤ་ཡོད་ཟེར། ནད་གཞི་ཐོབ་ནི་གི་ཉེན་ཁ་གནམ་མེད་ས་མེད་མར་ཕབ་རྐྱབ་ཚུགས་ཟེར་མི་འདི་ལོག་ཅི་ལོག་ཅི་ཞུ་ཡི་ལགས། ད་ཨ་ནི་ང་བཅས་ར་ཁ་བདེ་གུ་ལྕེ་བདེ་བཀལ་ཏེ་ཞུཝ་མེན་ཟེར་ཞུ་ནི་སྦེ། མཁས་མཆོག་ཚུ་གིས་སྦེ་ཞིབ་འཚོལ་འབད་དེ་གིས་སྦེ་ཏེ་རུང་མངོན་མཚོན་ཕབ་ཕབ་པའི་གི་ལོ་རྒྱུས་ཨིན་མས། ད་ཨ་ནི་འབད་ནི་འདི་གིས་ང་བཅས་མི་སེར་གྱིས་དེ་སྦེ་ར་འབད་གནང་འོང་མནོ་བའི་རེ་བ་ཡང་ཨིན། གཅིག་འདི་ནད་གཞི་དེ་སྦེ་ཐོན་རུང་ར་ཁ་རི་སྤུ་རས་མ་རྐྱབ་ལགཔ་མ་འཁྱུ་བར་སྡོད་སྡོདཔ་ཨིན་པ་ཅིན་ད་ག་དེ་ལས་ང་བཅས་རྒྱལ་ཁབ་སྐྱེལ་ས་སྐྱེལ་ས་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་ད་མི་སེར་ཚུ་གིས་དེ་སྦེ་ར་ཐུགས་ཐག་བཅད་གནང་འོང་མནོ་བའི་རེ་བ་ཨིན་ཟེར་ཞུ་ནི་སྦེ། ད་འགྲོ་འགྲུལ་བཀག་དམ་གྱི་ལས་རིམ་ཟེརཝ་ད་ལུ་མ་གཞི་རྒྱལ་ཡོངས་ནང་ཨིན་ལགས། རྫོང་ཁག་20་རྒེད་འོག་205་ག་ར་ནང་ཨིན་ཟེར་ཞུ་ནི་སྦེ། ད་ཨ་ནི་ང་བཅས་ར་གི་མི་སྡེ་འགོ་ཁྲིདཔ་ཚུ་གིས་རྫོང་ཁག་ནང་གི་འགོ་ཁྲིདཔ་དྲག་ཤོས་རྫོང་བདག་ཨིན་མས། རྒེད་འོག་ནང་གི་འགོ་ཁྲིདཔ་རྒཔོ་ཚུ་ཨིན་མས། སྤྱི་འོག་ནང་གི་འགོ་ཁྲིདཔ་ཚོགས་པ་ཚུ་ཨིན་མས། ད་ཨ་ནི་ཚུ་གིས་སྦེ་ད་ལྟོ་ཚུན་ཚོད་སྒྲིག་གཞི་བཟོ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ར་དཔེ་འབད་བ་ཅིན་རྫོང་ཁག་དང་ཁྲོམ་སྡེ་ནང་ལས་ཕར་ཡོད་མི་ཚུ་ཏེ་རྫོང་ཁག་གི་ཏེ་ད་ལས་བྱེད་ཚོགས་ཆུང་གི་འགོ་དཔོན་འདི་ཚུ་དྲག་ཤོས་རྫོང་བདག་ཡོད། ཁྲོམ་ཁག་གི་ལས་བྱེད་ཚོགས་ཆུང་གི་འགོ་དཔོན་འདི་ཚུ་ཏེ་ང་བཅས་ར་གི་དྲག་ཤོས་ཁྲོམ་དཔོན་ཡོད། ད་ཨ་ནི་ཚུ་གིས་སྦེ་ད་ལྟོ་ཚུན་ཚོད་སྒྲིག་བཞག་མི་གི་ཛོན་གྱི་སྒྲིག་གཞི་འདི་ནངས་པ་ལས་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དྲག་ཤོས་རྫོང་བདག་ཚུ་ལུ་ང་ར་ལས་གསོལ་འདེབས་ཅིག་འདི་ཏེ་རང་སོ་ར་གིས་ད་རེས་ཚུན་ཚོད་བཏུབ་མ་བཏུབ་ག་ར་ཞིབ་འཚོལ་འབད་དེ་གིས་སྦེ་ཛོན་གྱི་ལས་རིམ་སྒྲིག་བཞག་མི་འདི་ཏེ་ནངས་པ་ལས་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ། ད་ནངས་པ་ཆུ་ཚོད་ག་དེམ་ཅིག་ལས་ལག་ལེན་འཐབ་ནི་ཟེར་བ་ཅིན་ད་ཨ་ནི་རྫོང་ཁག་ནང་གི་དྲག་ཤོས་རྫོང་བདག་ཚུ་གིས་སྦེ་ཐུགས་ཐག་བཅད་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ང་གནམ་མེད་ས་མེད་ཚ་གྱང་མེད་མི་འདི་རྫོང་ཁག་དང་རྫོང་ཁག་གི་བར་ན་གི་འགྲོ་འགྲུལ་འདི་ང་བཅས་ཀྱིས་ད་ས་དྲོ་པ་ལས་བཀག་དམ་འབད་ད་ནི་འདི་གིས་རྫོང་ཁག་ནང་འཁོད་ནང་འབད་ནི་འདི་ཏེ་དྲག་ཤོས་རྫོང་བདག་ཚུ་གིས་ཐུགས་ཐག་བཅད་ད་པ་མ་བཏུབ་ཅིག་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཉིནམ་འདི་ནངས་པ་ལས་ཨིན། དུས་ཚོད་འདི་ཏེ་ང་བཅས་ར་ད་ནཱ་གསན་བཞུགས་མི་གི་དྲག་ཤོས་ཚུ་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་། ཏེ་རང་སོ་ར་གི་རྫོང་ཁག་ནང་ཡོད་པའི་གི་སྒྲིག་གཞི་འདི་དང་བསྟུན་ཏེ་གིས་སྦེ་ཏེ་ནངས་པ་གི་གནས་སྐབས་ཅིག་བལྟ་སྦེ་ཏེ་ནངས་པ་ལས་འགྲོ་འགྲུལ་བཀག་དམ་གྱི་ལས་རིམ་འདི་འགོ་བཙུགས་གནང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འགོ་བཙུགས་གནང་ཟེར་གྱི་ལོ་རྒྱུས་ད་འགྲོ་འགྲུལ་བཀག་དམ་འདི་མ་ཕེབས་པར་ཐབས་ར་མིན་ནུག་ཟེར། ད་ཐུགས་དགོངས་འཁྲིལ་རུང་ཏེ་ཐབས་མིན་ནུག་ཟེར་བའི་གི་སྙན་གསན་མི་དབང་མངའ་བདག་རིན་པོ་ཆེ་ལུ་ཕབ་ཅི་ལགས། ད་འགྲོ་འགྲུལ་བཀག་དམ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འབད་བ་ཅིན་ཏེ་རྒྱལ་ཁབ་ནང་ལུ་འགྲོ་འགྲུལ་བཀག་དམ་འདི་མ་འབད་རུང་མི་བཏུབ་པས་ག་ཟེར། འགྲོ་འགྲུལ་བཀག་དམ་འདི་གིས་སྦེ་མི་སེར་གནམ་མེད་ས་མེད་ལཱ་ཁག་མས་ཟེར་གྱི་ཐུགས་ཀྱི་ཚ་གྱང་འདུག་ཟེར་ཞུ་ནི་སྦེ། ཨིན་རུང་ད་གསོ་བའི་གི་ཧོངས་ལས་ཀྱི་འབད་ནི་གི་ལས་རིམ་མས། ནད་གཞི་བཀག་ཐབས་ཀྱི་དོན་ལུ་ཁབ་ཅིག་མ་འོང་ཚུན་ཚོད་མི་སྡེ་ནང་ལུ་ནད་གཞི་འདི་འོང་མི་སྐབས་ལུ་འགྲོ་འགྲུལ་བཀག་དམ་འདི་སྨན་བཟུམ་སྦེ་ཨིན་ཟེར་ཞུ་ནི་སྦེ། དེ་འབདཝ་ལས་འགྲོ་འགྲུལ་བཀག་དམ་འདི་ད་ཡང་ཅིན་མིན་ནུག་ཐབས་ར་མིན་ནུག་འབད་ར་འབད་དགོ་པས་ཟེར་བའི་སྙན་གསན་ཕབ་པའི་སྐབས་ལུ་ཏེ་མི་དབང་མངའ་བདག་རིན་པོ་ཆེ་ག་དེ་སྦེ་གསུངས་ཡི་ཟེར་བ་ཅིན་ད་ཐབས་ར་མེད་ཏེ་འབད་དགོ་ནི་འོང་། ཏེ་མཁས་མཆོག་མས། མཁས་མཆོག་ཚུ་གིས་གསུང་མི་འདི་ལུ་ཡང་ཉན་དགོ་ཟེར། ད་འབད་བའི་སྐབས་ལུ་འབད་བ་ཅིན་ད་མི་སེར་གྱི་དཀའ་ངལ་འདི་དང་མི་སེར་གྱི་སྐྱིད་སྡུག་འདི་ཨིན་རུང་མེན་རུང་ཏེ་གཞུང་གིས་གཟིགས་དགོ། ག་དེ་དྲག་དྲག་སྦེ་གཟིགས་དགོ་ཟེར། གཟིགས་མ་ཚུགསཔ་རེ་ཡོད་པ་ཅིན་ཏེ་གཞུང་གིས་འབད་མ་ཚུགསཔ་རེ་ཡོད་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ལུ་དུས་ཤུལ་ལས་སྙན་གསན་ཕབ་དགོ་པའི་བཀའ་རྒྱ་ཕེབས་ཅི་ཟེར་ཞུ་ནི་སྦེ་ཨིན་ལགས། ལན་དྲག་ཤོས་རྫོང་བདག་དང་ང་བཅས་རའི་རྒེད་འོག་འགོ་ཁྲིདཔ་རྒཔོ་ཚུ་གིས་སྦེ་ཏེ་གཟིགས་ཏེ་གིས་སྦེ་གཟིགསཔ་ད་ལུ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་ཅིག་ག་དེ་སྦེ་གནང་ཡི་ཟེར་བ་ཅིན་ད་ད་རེས་ཚུན་ཚོད་རྫོང་ཁག་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་མིང་སྐུ་ཚབ་དང་གསུང་མིང་གསུང་ཚབ་ཨིན་ཟེར་རྫོང་བདག་ཚུ་ཡོད་ཟེར། ཨ་ནི་ད་རེས་ལས་འགོ་བཙུགས་ཏེ་གིས་སྦེ་འགྲོ་འགྲུལ་བཀག་དམ་གྱི་ལས་རིམ་ཚུ་འགོ་འདྲེན་འཐབ་ད་ལུ་ནད་གཞི་བཀག་ཐབས་འབད་ནི་ལུ་ག་དེ་དྲག་དྲག་ཕན་ཐོགས་ཚུགསཔ་ཅིག་དང་མི་སེར་གྱི་དཀའ་ངལ་འདི་ཚུ་ལེགས་ཤོམ་སྦེ་སེལ་ཚུགསཔ་ཅིག་འདི་རྫོང་བདག་ཚུ་གིས་ར་འབད་འོང་ཟེར་གྱི་བཀའ་ཕེབས་ཅི་ཟེར་ཞུ་ནི་སྦེ། རྫོང་བདག་འདི་ཚུ་ག་ར་ཏེ་ང་བཅས་ར་མང་མི་སྦུག་ལས་བསད་ཉུང་མི་སྦུག་ལས་བཙག་སྟེ་གིས་སྦེ་བཏང་བཏངམ་ཨིན་ཟེར། མི་སེར་གྱི་སྐྱིད་སྡུག་ཡང་ཁོང་གིས་མཐོང་འོང་ཟེར། མི་དབང་མངའ་བདག་རིན་པོ་ཆེ་དང་གཞུང་ཞབས་ཀྱི་ཐུགས་ཡང་ཁོང་གིས་ཟིན་ཚུགསཔ་ཟེར་གྱི་ཏེ་བཀའ་སློབ་སྦེ་གནང་ཡི། ཏེ་གནམ་མེད་ས་མེད་ཐུགས་གཏད་དེ་གནངམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་འགན་ཁུར་ཅིག་ད་ཨ་རྟག་དང་མ་འདྲཝ་སྦེ་ཕོག་ཅི་ཟེར་ཞུ་ནི་སྦེ་ང་བཅས་ར་རྫོང་བདག་ཚུ་ལུ་ཡང་། ད་ཨ་ནི་འབདཝ་ད་ནཱ་ལས་ཕར་ད་ཡང་ད་ང་བཅས་གཞུང་ཏེ་ནཱ་གཞུང་ལྟེ་བ་གི་ཧོངས་ལས་རྒྱབ་སྐྱོར་དགོ་མི་འདི་ཚུ་ང་བཅས་ལུ་ཐད་ཀར་དུ་གསུང་གནང་། དེ་མེན་པ་ཅིན་ད་ག་དེ་དྲག་དྲག་ཅིག་ཐུགས་ཚ་གྱང་བཞེས་ཏེ་གིས་སྦེ་ནད་གཞི་བཀག་ཐབས་འབད་ནི་གི་ལས་རིམ་ལེགས་ཤོམ་སྦེ་བཅའ་གནང་མི་ཞོར་ཁ་ལུ་མི་སེར་བརྡབ་གསིག་རྐྱབ་མ་བཏུབ་ཅིག་སྦེ་མཛད་དགོཔ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ད་ལྟོ་ང་གིས་སྦེ་དེ་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ཐུགས་ཀྱི་ཚ་གྱང་ཅིག་ག་ཅི་གསུང་གནང་དེས་ཟེར་བ་ཅིན་ད་ ད་འགྲོ་འགྲུལ་བཀག་དམ་གྱི་ལས་རིམ་འདི་འགོ་བཙུགསཔ་ད་ལུ་དང་བྱ་གིས་ཏེ་ད་འབད་འབདཝ་གི་ལཱ་ཤུལ་ལས་ཨ་ཙི་ཙི་སེམས་ཁར་རིག་ཚུགས་པ་ཅིན་མི་སེར་གནམ་མེད་ས་མེད་ལཱ་ཁག་བཏངམ་མས་ཟེར། ད་ཨ་ནི་མི་སེར་ལཱ་ཁག་བཏང་མི་སྐབས་ལུ་ག་ཅི་དང་ག་ཅི་ལས་བསྟུན་ཏེ་ལཱ་ཁག་བཏང་ཡི་ག། ད་བཟའ་འཐུང་ལས་ར་འགོ་བཙུགས་ཏེ་གི་སྦེ་ང་བཅས་ར་མི་གི་བཟའ་འཐུང་རྐྱངམ་ཅིག་མེན་པར་སེམས་ཅན་གྱི་བཟའ་འཐུང་ལས་ར་འགོ་བཙུགས་ནི་གི་སྦེ་ཏེ་དང་བྱ་དུམ་གྲ་ཅིག་ང་བཅས་ཀྱིས་ཏེ་དུས་ཚོད་ནང་ལུ་ལྷོད་མ་ཚུགས་པར་ཨ་ནི་ཚུ་ཡང་སེམས་ཁར་བཞག་སྟེ་གི་སྦེ་ག་དེ་དྲག་དྲག་གཞུང་ཞབས་ཀྱིས་ཆ་རོགས་མཛད་གནང་དགོ་ཟེར་གྱི་ཏེ་བཀའ་ཕེབས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་དང་གཅིག་ཁར་ར་ད་རུང་ཏེ་ག་ཅི་གསུངས་གནང་ཡི་ཟེར་བ་ཅིན་ཏེ་ནད་གཞི་ཡོད་མི་གི་མི་སེར་འདི་ཚུ་ག་དེ་སྦེ་འདུག་ཟེར། ད་ལྟོ་འབུཔ་ཐོབ་ཤེས་མི་འདི་ཚུ་ཡང་ཁོང་གི་གནས་སྟངས་ག་དེ་སྦེ་འདུག། ཏེ་ད་སྨན་བཅོས་འདི་ཚུ་འདི་རུང་མཁས་མཆོག་འདི་ཚུ་གིས་མཛད་གནང་དོ་ཟེར་ལགས། ཏེ་ཁོང་གི་མི་སྡེ་གི་སྟབས་མ་བདེཝ་སོ་ཤལ་པོརོབ་ལེམ་ཚུ་ཡང་སྟབས་མ་བདེཝ་ག་དེ་སྦེ་འདུག་ཟེར། ཁོང་གི་སེམས་ཁམས་སྒྲིང་སྒྲིང་སྦེ་འདུག་ག་ཟེར་བའི་གི་བཀའ་ཡང་ཕེབས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་འདི་ཚུ་ལུ་ཡང་ཐུགས་ཚ་གྱང་སྦོམ་སྦེ་བཞེས་པའི་ཁར་ལུ་ཐུགས་ཚ་གྱང་ཅིག་ག་ཅི་གི་བཞེས་ནུག་ཟེར་བ་ཅིན་ཏེ་ང་བཅས་ར་ད་རེས་ནངས་པ་རེ་རེ་གཉིས་གཉིས་ཅིག་གིས་ད་རྒྱལ་ཁབ་ཆུང་མི་རློབས་ཉུང་འབད་ནི་ལས་ངོ་མ་ཤེསཔ་འདི་ག་ཡང་མིན་ནུག་ལགས། ག་ར་གིས་གཅིག་གཅིག་ངོ་ཤེས་ཏེ་འགྱོཝ་མས་ཟེར་ཞུ་ནི་སྦེ། ད་ཨ་ནི་ངོ་ཤེས་སྦེ་ཏེ་ད་ནད་གཞི་ཡོད་མི་ག་དང་ག་ཨིན་ན་ཟེར། ཏེ་འདི་ཁྱིམ་ཨ་ནཱ་ལས་ཨིན་མས་ལོ། ཨ་པ་ཨ་ནི་གི་བུམོ་ཨིན་མས་ལོ། ཨ་མ་ཨ་ནི་གི་ཏེ་སྤུན་ཆ་ཨིན་མས་ལོ་ཟེར་ངོ་ཤེས་ནི་འདི་གིས་བརྒྱུད་འཕྲིན་ནམ་བར་རེ་ཐོབ་དོ་ཡོདཔ་འོང་ནི་མས་ལགས། ད་ཨ་ནི་འབད་ནི་ལས་ཏེ་ནད་གཞི་ཡོད་མི་འདི་ཚུ་ལུ་བརྒྱུད་འཕྲིན་བཏང་གཏམ་སླབ་བཏུབ་མ་བཏུབ་སླབ་སྟེ་གི་སྦེ་ཏེ་ནད་གཞི་ཡོད་མི་ཚུ་དང་པ་ཅིག་ལུ་ཏེ་གཟུགས་ཁར་ནད་གཞི་ཕོགཔ་འདི་སེམས་གནམ་མེད་ས་མེད་སྡུག་བསྔལ་ལང་སྡོད་ནུག་ས་གི་ཏེ་ཕྱི་གི་མི་རང་བདེ་བདེ་ཅང་ཅང་སྦེ་སྡོད་མི་འདི་ཚུ་གིས་གཏམ་མ་བཏུབ་ལེ་ཤ་སླབ་མས་ཟེར་བའི་ལོ་རྒྱུས་ཡང་ལེ་ཤ་གོཝ་མས་ལགས། ད་ཨ་ནི་གིས་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་ཐུགས་ཕམ་ནུག་ཟེར་ཞུ་ནི་སྦེ། ད་ཨ་ནི་ཚུ་ཡང་ད་མ་པ་ང་བཅས་ཀྱིས་ཞུ་དགོཔ་མེད། ང་བཅས་ར་མི་སེར་གྱིས་ལེགས་ཤོམ་སྦེ་མཁྱེན་ལགས། ད་ཕར་ལོགམ་འདི་ལུས་མ་བདེ་བར་ལུས་སྡུག་སེམས་སྡུག་སྦེ་སྡོད་པའི་སྐབས་ལུ་ཆ་རོགས་ག་དེ་དྲག་དྲག་འབད་དགོཔ་འདི་ང་བཅས་ར་ཆོས་ནང་ལས་ཧིང་སངས་ས་སྦེ་ཐོན་ནི་ཡོད་ལགས། སྤྱིར་བཏང་གི་ང་བཅས་ར་མི་སེར་ག་ར་ལུ་སེམས་ཅན་ཐམས་ཅད་འགྲོ་བ་རིགས་དྲུག་སེམས་ཅན་ཐམས་ཅད་ག་ར་ལུ་ལེགས་ཤོམ་འབད་སོང་གནམ་མེད་ས་མེད་རབ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་མ་ཚུགས་པའི་འོག་ལས་མ་པ་ཆོས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཤེས་མི་གི་མི་འདི་ང་བཅས་མེན་ལགས། ཨིན་རུང་ར་ཏེ་ལས་རྒྱུ་འབྲས་ཐ་དམ་ཚིག་ཤེས་མི་ཅིག་འབད་བཏུབ་མ་བཏུབ་དབྱེ་བ་ཅིག་སྦེ་འབད་མི་ཅིག་འབད་ནི་འདི་གིས་ཏེ་ཆོས་ནང་ལས་ཨིན་རུང་ཡང་དེ་སྦེ་ར་ཐོནམ་འོང་དོ་མས། ཏེ་ང་རའི་ཕམ་འདི་ཚུ་གིས་ག་དེ་སྦེ་སླབ་ནི་འདུག་ཟེར་བ་ཅིན་སྤྱིར་བཏང་ག་ར་ལུ་ལེགས་ཤོམ་འབད་སོང་རབ་ཨིན་མས་ཟེར། དེ་སྦེ་འབད་མ་ཚུགས་པའི་འོག་ལས་ཏེ་ང་བཅས་ར་ཐག་རིང་ལས་འོང་མི་གི་མགྱོནམ་འདི་ཚུ་ལུ་ལེགས་ཤོམ་འབད་དགོ་ཟེར། ཕམ་རྒས་ཤོས་ཚུ་ལུ་ལེགས་ཤོམ་འབད་དགོ་ཟེར། མི་ནཝ་ཚཝ་གཟུགས་ཁར་ནད་གཞི་ཕོག་སྡོད་མི་གི་ནདཔ་འདི་ཚུ་ལུ་ལེགས་ཤོམ་འབད་དགོ་ཟེར་མི་འདི་ཏེ་ཆོས་ནང་ལས་དེ་སྦེ་ཐོན་ཐོནམ་བཟུམ་སྦེ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་ཀོ་བིཌ་19་འདི་ནད་གཞི་ཨིན། ནད་གཞི་འདི་གིས་སྦེ་ནཱ་ལས་ཕར་བདུན་ཕྲག་གཅིག་གཉིས་ཅིག་ལུ་སྲོག་དང་བྲལ་ནི་ཨིན་ན་ཏེ་ང་བཅས་ཀྱིས་མི་ཡུལ་ཁར་སྤང་སྟེ་གི་སྦེ་འགྱོ་ན་མ་འགྱོ་ན་སྡོད་ཚུགས་ག་མ་ཟེར་གྱི་ཚ་གྱང་ལང་སྡོད་པའི་སྐབས་ལུ་ཏེ་ཞུ་མ་ཚུགས་པའི་གི་གཏམ་སླབ་སྟེ་འདི་ང་གིས་འབད་བ་ཅིན་རྩ་ལས་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ཡང་ཐུགས་ཚ་གྱང་ཅིག་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི་སྦེ་ཨིན། ད་ཨ་ནེམ་ཅིག་གཟིགས་མ་ཚུགས་པ་ཅིན་ཏེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་ཨིན་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ནང་ཨིན་ཟེར། ནང་པའི་ཆོས་དར་ས་གི་རྒྱལ་ཁབ་ནང་ལུ་ས་གོ་ནང་སྐྱིད་སྐྱིད་ཀྱི་མི་སེར་ཨིན་ཟེར་ཏེ་སླབ་ཚུགས་པའི་ལཱ་ཁག་འབད་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ག་ར་གིས་ལེགས་ཤོམ་སྦེ་ཤེས། ཏེ་རང་ད་རེས་བདེ་བདེ་ཅང་ཅང་སྦེ་སྡོད་པའི་སྐབས་ལུ་རོགས་ལུ་དེ་སྦེ་སླབ་བཞག་པ་ཅིན་དཔེ་རོགས་ལུ་སྦྱར་ཟེར་དྲག་ཅིག་པ་དོན་རང་ལུ་འཁོར་ཟེར་མནོ་མ་ཚུགས་ཟེར་མི་འདི་མེད་པས་ག་ཟེར། ཨ་ཕི་ཕར་ལོགམ་འདི་ནད་གཞི་འདི་གིས་སྦེ་སེམས་སྡུག་ལུས་སྡུག་སྦེ་སྡོད་པའི་སྐབས་ལུ་རང་གིས་དེ་སྦེ་སླབ་བཞག་སྦེ་རང་ཡང་ས་གོ་དེ་ནང་འགྱོ་དགོ་པའི་དུས་ཅིག་ཐོན་འོང་ཟེར། ཨ་ནི་འགྱོ་བའི་སྐབས་ལུ་རོགས་ཀྱིས་རང་ལུ་དེ་བཟུམ་སླབ་མཐོང་པ་ཅིན་ང་ལོང་མི་ཐོན་ནི་མས་ཟེར། ང་མནོ་མི་ཚུགས་ནི་མས་ཟེར་གྱི་སེམས་ཁར་ཚ་གྱང་སྡུག་བསྔལ་དུམ་གྲ་ཅིག་འབག་ཤེས་པ་ཅིན་ཏེ་བློ་དེ་བཟུམ་སླབ་ནི་འདི་ཕར་བཞག། ཏེ་རོགས་ཀྱིས་སླབ་མི་ལུ་ཡང་ཉན་མི་བཏུབ་ནི་མས་ཟེར། སེམས་ཁར་ཡང་མནོ་མི་ཚུགས་ནི་མས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ད་མི་དབང་མངའ་བདག་རིན་པོ་ཆེ་གིས་ཐུགས་ཀྱི་ཚ་གྱང་ཅིག་ཨ་ནི་སྦེ་བསྐྱོན་གནང་སྟེ་མི་སེར་གྱིས་དེ་ལུ་ངོས་ལེན་ཅིག་གནང་སྟེ་གི་སྦེ་ཁོང་ཆ་ཁྱབ་ག་ར་གི་དོན་ལུ་ང་བཅས་ཀྱི་ཧོངས་ལས་ཏེ་དྲོ་པ་གི་ལོངམ་ད་གི་ཁ་ཐུན་ནང་ལུ་ཏེ་ཁོང་ཆ་ཁྱབ་ག་དེ་དྲག་དྲག་ཚ་ངེས་བཏོན་ཏེ་སྦེ་ཏེ་སྨན་བཅོས་འབད་བའི་གི་སྨན་བཅོས་འདི་ཚུ་གིས་ཁོང་ལུ་ཕན་བཅུག་ཟེར། ཚ་ངེས་བཏོན་དྲག་བཅུག་ཟེར། སེམས་ཁར་ཚ་གྱང་འབག་མ་བཅུག་ཟེར་གྱི་སྨོན་ལམ་ཅིག་ང་བཅས་ཀྱིས་ཕུལ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ད་ལྟོ་ནད་གཞི་ཕོག་སྡོད་མི་མི་ཚུ་འདི་དང་མི་སེར་ཚུ་ལུ་ནད་གཞི་ཕོག་སྡོད་མི་གི་བཟའ་ཚང་འདི་ཚུ་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཧོངས་ལས་གནམ་མེད་ས་མེད་ཚ་གྱང་འདུག། ཏེ་ང་བཅས་གཞུང་གི་ཧོངས་ལས་ཚ་གྱང་ཡོད། ཏེ་རྒྱབ་སྐྱོར་ག་ཅི་འབད་དགོ་རུང་ཏེ་ཁོང་ཁྱེད་དང་གཅིག་ཁར་འབྲེལ་བ་འཐབ་མི་གི་མི་ངོམ་ཡོད་ལགས། ད་ཨ་ནི་ཚུ་ལུ་གསུང་གནང་ཟེར་ཞུ་ནི་སྦེ། ནད་གཞི་གི་ཧོངས་ལས་འདི་རྒྱབ་སྐྱོར་ག་དེ་དྲག་དྲག་ང་བཅས་ཀྱིས་ཕུལ་ཏེ་ར་ཡོད་ལགས། སྤྱིར་བཏང་གི་མི་སྡེ་ནང་ལུ་རང་གི་བཟའ་ཚང་ནང་ལུ་སྟབས་མ་བདེཝ་དུམ་གྲ་རེ་ཡོད་རུང་དེ་ཚུ་ཡང་ང་བཅས་ལུ་གསུང་གནང་། དེ་སེལ་ནི་གི་འགན་ཁུར་ར་ང་བཅས་ཀྱི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ང་བཅས་ཀྱི་འགན་ཁུར་ཨིནམ་ང་བཅས་ཀྱིས་ཤེས། ང་བཅས་ས་ལང་སྟེ་ར་ཕྱག་ཞབས་ཏོག་ཞུ་འོང་ཟེར་ཞུ་ནི་སྦེ། ད་ད་རེས་ཚུན་ཚོད་ཀྱི་ད་ཨ་ནི་བཟུམ་ནད་གཞི་འདི་ཚུ་དེ་སྦེ་ཐོན། ཧེ་མ་ལས་འོངམ་འདི་ཚུ་དང་ད་རེས་གསརཔ་ཐོན་མི་འདི་ཚུ་ཏེ་ཚ་གྱང་ལང་དགོ་པས་ཟེར་ནི་ལས་ཕར་འདི་ག་དེ་སྦེ་འབད་འོང་ག་ཟེར། ད་རུང་ད་རེས་ཕྱི་རུ་ག་དེམ་ཅིག་ཐོན་འོང་ག་ཟེར། ཞིབ་དཔྱད་རྐྱབ་རྐྱབ་པ་གི་ཡོདཔ་ཅིག་ཧ་ལམ་ད་རེས་ར་ང་བཅས་ཀྱིས་ནདཔ་སྟོང་ཕྲག་ཀ་ཀོ་ཅིག་ཞིབ་དཔྱད་རྐྱབ་དོ་ལགས། ད་ནཱ་ལས་200་300་དེ་ཅིག་ཐོན་སོང་པ་ཅིན་ནངས་པ་གནམ་ནངས་མི་ནང་ལས་ག་དེ་སྦེ་སྡོད་ན་ཟེར་གྱི་ཚ་གྱང་ལངམ་མས་ཟེར་ཞུ་ནི་སྦེ། ད་ཨ་ནི་བཟུམ་སྦེ་ང་གིས་ལོག་ཅི་ལོག་ཅི་ཞུ་ཡི་ལགས། ང་བཅས་ར་ཆ་ཁྱབ་སྦེ་ཚ་གྱང་དེམ་ཅིག་ལང་ཆེ་བ་ཅིན་འདི་མི་དབང་མངའ་བདག་རིན་པོ་ཆེ་འདི་བག་མ་ཐལ་གྱི་ཐུགས་ཀྱི་ཚ་གྱང་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ག་ར་གིས་ད་ང་བཅས་ཆ་ཁྱབ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་བཅུག་ཟེར་མི་གི་སྨོན་ལམ་འདི་ཕུལ་ཏེ་ར་ཡོད། ད་ཚ་གྱང་དྲག་དྲག་འབད་དེ་གིས་སྦེ་ཏེ་ནད་གཞི་དེ་ལས་ག་དེ་དྲག་དྲག་སྦེ་ང་བཅས་ཀྱིས་མཐར་འཁྱོལ་ཚུགསཔ་སྦེ་ར་ཏེ་སྨོན་ལམ་དེ་ལཱ་འབད་དགོ་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་གིས་ཏེ་ཐུགས་ཀྱི་དོགས་པ་དང་ཨ་ནི་བཟུམ་ནང་ལུ་ཏེ་དེ་ལེགས་ཤོམ་ཨིན་མས་ལགས་རོ། ཏེ་ཐུགས་ཀྱི་དོགས་པ་ལ་ལུ་ཅིག་གིས་འབད་བ་ཅིན་ད་རེས་ནད་གཞི་ལེ་ཤ་འོང་སྦེ་འབདཝ་ད་ལུ་ཏེ་སྨན་ཁང་ནང་གི་ཅ་ཆས་འདི་ཚུ་ག་དེ་སྦེ་ཡོད་ག་ཟེར། སྨན་རྫས་ག་དེ་སྦེ་ཡོད་ག། གྱོན་མི་གི་གྱོན་ཆས་འདི་ཚུ་ལངམ་སྦེ་ཡོད་ག་ཟེར། ནདཔ་ལེ་ཤ་སྦེ་མཐོང་པ་ཅིན་ཏེ་ང་ར་གིས་ལོག་ཅི་ལོག་ཅི་ཟེར་ཡི། རྒྱལ་ཁབ་ལ་ལུ་ཅིག་སྨན་ཁང་ནང་ནདཔ་མ་ཤོངམ་དུར་ཁྲོད་ལུ་ཕུངམ་མ་ཤོངམ་ཡོད་ཟེར། ཨ་ནི་སྦེ་ང་བཅས་རྒྱལ་ཁབ་ནང་ཡང་མི་འགྱོ་ག་ཟེར་གྱི་ཏེ་གནས་སྟངས་ཅིག་ལུ་མི་འགྱོ་ག་ཟེར་ཚ་གྱང་ལང་མི་འདུག་ལགས། ཏེ་ང་བཅས་གཞུང་གི་ཚ་གྱང་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ཡང་ཏེ་ཚ་གྱང་ཡོད། དེ་སྦེ་འགྱོ་ནི་གི་ཉེན་ཁ་འདི་ཡོད་ལགས། ད་དེ་སྦེ་འགྱོ་ནི་གི་ཉེན་ཁ་ཡོདཔ་མཁྱེན་ཏེ་གིས་སྦེ་ཐུགས་ལུ་ཚ་གྱང་ཅིག་བཞེས་ཆེ་བ་ཅིན་དེ་སྦེ་མ་འགྱོ་བར་བཞག་ནི་གི་དོན་ལུ་ཆ་རོགས་ནཱ་བུ་གིས་མཛད་གནང་ཚུགས་ཟེར་ཞུ་ནི་སྦེ། ད་རེས་འབད་ཟེར་མི་འདི་འབད། བཞག་ཟེར་མི་འདི་བཞག། འགྲོ་འགྲུལ་བཀག་དམ་གྱི་ལས་རིམ་འདི་ལེགས་ཤོམ་སྦེ་འབྲེལ་བ་འཐབ། ག་དེམ་ཅིག་སྦེ་སེམས་ཁར་དོགས་པ་རེ་ཆགས། ཚ་སྐྲན་གྱི་ནད་གཞི་ན་དོ་བཟུམ་རེ་འབད་འབད་བ་ཅིན་ཏེ་ཕྱི་ཁར་ཐོན་ཏེ་གིས་སྦེ་ཞིབ་དཔྱད་ཅིག་གནང་། ནད་གཞི་འདི་ཡོད་པ་ཅིན་ཡོད་མི་གི་གྲངས་སུ་འཛུལ་སྡོད། མེད་པ་ཅིན་མེད་མི་གི་གྲངས་སུ་འཛུལ་སྡོད་ད་པ་ཅིན་ཏེ་ང་བཅས་སྨན་ཁང་ནང་ནདཔ་མ་ཤོངམ་འགྱོ་དགོ་པའི་ཚ་གྱང་མེད་ཟེར་ཞུ་ནི་སྦེ། དང་པ་ཅིག་ལུ་ལགས། ཏེ་གཉིས་པ་ཅིག་ལུ་ཏེ་ང་བཅས་སྨན་ཁང་ནང་གི་ད་ཡོདཔ་ཅིག་ལོག་བཀག་སྐོར་ཅིག་ཡར་སོ་ཡི། གསོ་བའི་གི་ཧོངས་ལས་གྲ་སྒྲིག་ཚུད་ར་ཚུད་དེ་གིས་སྦེ་ཏེ་ང་བཅས་ར་རྫོང་ཁག་20་རྒེད་འོག་205་ནང་ལས་ཕར་གྱི་སྒྲིག་གཞི་ཚུ་ཡང་ལེགས་ཤོམ་སྦེ་ཡོད། ད་རེས་ནད་གཞི་མང་སུ་ཅིག་སྦེ་ཐོན་མི་འདི་ཐིམ་ཁྲོམ་ནང་ཨིན་མས། ཐིམ་ཁྲོམ་ནང་ལུ་ཡང་ཏེ་ང་བཅས་ར་སྨན་ཁང་གི་སྟབས་མ་བདེཝ་སྨན་རྫས་ཀྱི་སྟབས་མ་བདེཝ་གྱོན་ཆས་ཀྱི་སྟབས་མ་བདེཝ་ཚུ་ག་ནི་ཡང་མེད་ཟེར་ཞུ་ནི་སྦེ། ནཱ་ལས་ཕར་ང་བཅས་ཡོདཔ་ཅིག་ཧ་ལམ་ཅིག་ནདཔ་འབུམ་བཀག་སྐོར་ཅིག་གི་བཅོས་ཁ་རྐྱབ་ནི་གི་ལས་རིམ་འདི་ཚུ་ཏེ་རྩིས་ཁྲ་བཀོད་བལྟཝ་ད་ལུ་ཏེ་ང་བཅས་ཧོངས་ལས་གྲ་སྒྲིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ག་དེམ་ཅིག་སྦེ་ནདཔ་འདི་ཚུ་ང་བཅས་ར་སྨན་ཁང་ནང་བཅོ་དགོ་མི་སྨན་ཁང་ནང་བཅོ། སྨན་ཁང་ནང་བཅོ་མ་དགོ་མི་འདི་འདི་རྐྱང་རྐྱང་འདི་ཚུ་ཏེ་སྨན་ཁང་ནང་ལས་སྦེ་མཐར་འཁྱོལཝ་ད་ལུ་ཟ་ཁང་ནང་བཞག་ནི། ཟ་ཁང་ནང་བཞག་པ་ཅིན་ག་ཏེ་བཞག་ནི་ཨིན་ན། ཟ་ཁང་ནང་ལུ་སྨན་ཁང་ནང་བཟུམ་སྦེ་ར་ཏེ་དྲུང་འཚོ་དང་སྨན་གཡོགཔ་ག་དང་ག་གིས་བདག་འཛིན་འབད་ནི་ཨིན་ན། ད་ཨ་ནི་ཚུ་ག་ར་ཅ་ཆས་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ཏེ་ད་རེས་ཊེསཊ་རྐྱབ་ནི་གི་སྨན་རྫས་འདི་ཚུ་ལངམ་མ་ལངམ་གྱི་ལོ་རྒྱུས་མས། ཏེ་དེ་ང་བཅས་ཀྱིས་ཉིནམ་ད་རིས་ནངས་པ་མེད་པར་ཏེ་བློན་པོ་བདེ་ཆེན་དབང་མོ་ར་གིས་ཏེ་སྨན་རྫས་ཀྱི་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་ཏེ་ཐོ་བཀོད་བཀོད་ས་ར་ཡོད་ལགས། ད་ལྟོ་ང་བཅས་ཀྱིས་ནདཔ་འབུམ་བཀག་སྐོར་ཅིག་ཅེབ་རྐྱབ་དགོ་མི་གི་སྨན་རྫས་འདི་ང་བཅས་ནང་ལངམ་སྦེ་ཡོད་ཟེར་ཞུ་ནི་སྦེ། འདས་པའི་གི་ཉིནམ་གཉིས་ནང་ལུ་ང་བཅས་ཀྱིས་5000་ལས་བརྒལ་ཅེབ་རྐྱབ་དགོཔ་མ་ཐོན་ལགས། ད་ནཱ་ལས་ཕར་ལུ་ང་བཅས་ཀྱིས་ཏེ་ནདཔ་འབུམ་བཀག་སྐོར་ཅིག་ལངམ་སྦེ་ཡོད་པའི་ནང་ལས་ཏེ་ང་བཅས་ཀྱི་རྒྱལ་ཁབ་འདི་ནང་ལུ་གནས་སྟངས་སྐྱོ་སུ་སྐྱོ་སུ་འགྱོ། ཅེཀ་ལེ་ཤ་རྐྱབ་དགོཔ་ཐོན་པ་ཅིན་ཏེ་འཛམ་གླིང་ནང་ར་ཨ་ནི་ཅེཀ་རྐྱབ་ནི་གི་སྨན་རྫས་འདི་མ་ལངམ་ཡོད་ལགས། མ་ཐོབ་པར་ཡོད་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཏེ་རྒྱལ་ཁབ་ལེགས་ཤོམ་ཀོ་རི་ཡ་གི་རྒྱལ་ཁབ་ནང་ལས་ཉོ་སྟེ་ར་ཨིན་ལགས། ང་བཅས་ནཱ་ལས་རྒྱལ་ཁབ་གཞན་ཁ་ལས་ཕར་འབད་མི་ལག་ལེན་འཐབ་མི་གི་སྨན་རྫས་འདི་ཚུ་ར་ང་བཅས་ནཱ་ལག་ལེན་འཐབ་དོ་ཟེར་ཞུ་ནི་སྦེ། ད་ཨ་ནི་གི་སྨན་རྫས་བཟོ་མི་གི་ཀམ་པ་ནི་དང་གཅིག་ཁར་ར་ང་བཅས་ར་ཏེ་ཡོདཔ་ཅིག་ཧ་ལམ་ཅིག་གན་རྒྱ་བཟུམ་སྦེ་བཟོ་སྟེ་གིས་སྦེ་ང་བཅས་ཁོང་ནང་ལས་ཏི་རུ་ཨེཌ་ཝཱནསི་རེ་སྤྲོད་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ཏི་རུ་ཨེཌ་ཝཱནསི་སྤྲོད་དེ་གིས་སྦེ་ཅེཀ་རྐྱབ་ནི་གི་ཀིཊསི་སླབ་མི་སྨན་རྫས་འདི་ནདཔ་ཡོདཔ་ཅིག་ཧ་ལམ་50000་དེ་ཅིག་རྐྱབ་རུང་ཆོག་པའི་གི་སྨན་རྫས་ཀྱི་ཏེ་རིན་གོང་ང་བཅས་ཀྱིས་ཏེ་ད་སྔོན་མ་ལས་ར་ཨེཌ་ཝཱནསི་ནང་སྤྲོད་ཚར་ཡི་ཟེར་ཞུ་ནི་སྦེ། ཐེངས་པ་གཅིག་གུ་མ་ལེན་མི་འདི་ད་ཨ་ནི་སྨན་རྫས་འདི་ཟླཝ་ལྔ་དྲུག་ཅིག་ལས་བརྒལ་བཞག་མི་བཏུབ་པས་ལགས། ཟླཝ་ལྔ་དྲུག་ཅིག་ནང་ལུ་ལག་ལེན་འཐབ་མ་ཚུགས་པ་ཅིན་ཏེ་ཁོང་བཀོ་དགོ་པས་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ང་བཅས་ནཱ་རྫོགསཔ་ད་རྫོགསཔ་ད་རྫོགས་ནི་རནམ་ད་རནམ་ད་ཏེ་ཕར་ལས་བསྐྱལ་ཏེ་གིས་སྦེ་ལག་ལེན་འཐབ་སྟེ་ཡོད། དེ་ཚུ་གི་སྐོར་ལས་འདི་ང་བཅས་ཀྱིས་ཏེ་ད་ཧེ་མ་ལས་ཚ་གྱང་འབག་སྟེ་གིས་སྦེ་ག་ར་གྲ་སྒྲིག་ཚུད་ཚུདཔ་འབད་ནི་འདི་གིས་ཏེ་མི་སེར་གྱིས་ཐུགས་ཚ་གྱང་དུམ་གྲ་རེ་བསྐྱོན་གནང་མི་ལུ་བཀའ་དྲིན་ཆེ། ཏེ་ང་བཅས་ཧོངས་ལས་འདི་ཏེ་ག་ར་གྲ་སྒྲིག་ཡོད། ཐུགས་ཚ་གྱང་མ་བཞེས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ར་ང་བཅས་ར་ཏེ་སྨན་ཁང་ནང་ཨིན་རུང་དེ་སྦེ་མས། ཏེ་སྨན་ཁང་ནང་གི་སྨན་གཡོགཔ་འདི་ཚུ་འདི་ད་ག་ར་གིས་མཁྱེན་ལགས། ད་ཨ་ནི་གི་ལཱ་འབད་དེ་ར་གདོང་ལེན་འབད་དེ་ར་ཏེ་ཟླ་ངོ་ཡོདཔ་ཅིག་ཧ་ལམ་10 11་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ཏེ་སྐུ་ཡང་རྒས་དོ་ཡོདཔ་འོང་། ཏེ་རྒས་ཡི་ཟེར་ང་ར་གིས་ཤེས་ལགས། ཨིན་རུང་ར་ད་ང་བཅས་ཀྱི་ལཱ་ར་དེ་ཨིན་ཟེར། ང་ཕནམ་ཐམས་ཅད་ཆོས་ཨིན་འབད་ར་འབད་དགོ་ཟེར་ནི་འདི་གིས་ཏེ་ལ་ལུ་གིས་ངལ་གསོ་ཡང་ཞུ་མི་བཏུབ་ཟེར་ཞུ་ནི་སྦེ། བདུན་ཕྲག་གཉིས་གཉིས་དེ་རེ་ཏེ་ནདཔ་གི་ཕྱག་ཞུ། བདུན་ཕྲག་གཉིས་གཉིས་དེ་རེ་ངལ་གསོ་ཞུ་དགོཔ་ཨིན། ལ་ལུ་གིས་འདི་ཏེ་རུང་བདུན་ཕྲག་གཉིས་གཉིས་དེ་རེ་ཟུར་ཤ་ནང་ལས་རྫོགསཔ་ཅིག་དོ་རུང་ལོག་ཨ་རྟག་ཧ་ལུགས་སྦེ་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཧོངས་ལས་སྨན་ཁང་གི་ཧོངས་ལས་ཅ་ཆས་ཀྱི་ཧོངས་ལས་སྨན་རྫས་ཀྱི་ཧོངས་ལས་ཏེ་ང་བཅས་མང་ཤོས་ཅིག་ཏེ་ཐུགས་ཚ་གྱང་བཞེས་མ་དགོཔ་ཡོད་ཟེར་ཞུ་ནི་སྦེ། དེ་བཟུམ་སྦེ་ར་ང་བཅས་ར་གི་རྒྱལ་ཡོངས་ནང་ལུ་ཏེ་ང་བཅས་ཀྱི་ཚ་ཀྲེམ་གྱི་ནད་གཞི་བརྟག་དཔྱད་འབད་ས་ཡང་ཏེ་ཁང་ཡོདཔ་ཅིག་54་དེ་ཅིག་ཡོད་ལགས། ད་ཨ་ནི་ཚ་ཀྲེམ་བརྟག་དཔྱད་འབད་ས་གི་ཁང་54་དེ་ཅིག་ནང་ལས་ཨ་ནི་ལས་རིམ་འདི་འགོ་བཙུགས་ཏེ་གིས་སྦེ་ཟླ་ངོ་བརྒྱད་དགུ་ཅིག་ནང་ལུ་ང་བཅས་ར་ནདཔ་82000་གསུམ་ཅིག་82་དེ་ཅིག་ཞིབ་དཔྱད་འབད་ནུག་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་དང་རྒྱབ་འབད་བ་ཅིན་ཕུན་ཚོགས་གླིང་གི་ཚ་ཀྲེམ་གྱི་ཏེ་ས་གོ་ནང་ལས་ཚ་ཀྲེམ་བརྟག་དཔྱད་འབད་ས་གི་ས་གོ་ནང་ལས་ཏེ་ཨམ་ཅིག་འབད་མི་ཅིག་ཐོན་ཡི། ལན་ད་ལྟོ་ཚུན་ཚོད་ཐོན་ར་མ་ཐོནམ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ཕྱི་རུ་འབད་བ་ཅིན་ཏེ་ང་བཅས་སྤ་རོ་ཨིན་ན་ལས་གསུམ་དེ་ཅིག་ཐིམ་ཕུག་ལས་ལྔ་དེ་ཅིག་ལྷ་མོ་རྫིང་ཁ་ལས་གཅིག་ཐོན་ཡི་ལགས། ད་ཨ་ནི་ང་བཅས་ར་ཆ་ཁྱབ་ལུ་བློ་གཏད་ཅིག་ག་ཅི་བྱུང་དགོ་པས་ཟེར་བ་ཅིན་བརྟག་དཔྱད་འབད་མི་གི་ཞིབ་དཔྱད་འབད་མི་གི་ཁྱད་ཆོས་འདི་ཚུ་དང་ཏེ་སྨན་རྫས་འདི་ཚུ་འདི་སྤུས་ཚད་དང་ལྡནམ་ལེགས་ཤོམ་ར་འདུག་ཟེར། ནད་གཞི་མེད་པར་ར་སྡོད་སྡོདཔ་ཨིན་མས། ནད་གཞི་འདི་འོངམ་ཅིག་ང་བཅས་བརྟག་དཔྱད་འབད་མི་གི་ལས་རིམ་འདི་གིས་ནད་གཞི་འདི་དག་ཚུགས་མས་ཟེར་མི་གི་བློ་གཏད་ཅིག་ང་བཅས་མི་སེར་ལུ་བྱུང་དགོ་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་ཚེ་ང་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ནདཔ་འདི་ཚུ་གི་གནས་སྟངས་དང་ཁྲག་གི་ཞིབ་དཔྱད་ཀྱི་དབྱེ་བ་ཅིག་ལེགས་ཤོམ་སྦེ་དཔྱད་བལྟཝ་ད་ལུ་ད་རེས་ནཱ་མི་གི་མི་སེར་འདི་ཚུ་ག་ར་འཕྲལ་ཁམས་ཅིག་ཁར་ཐོབ་ཐོབ་པའི་ནད་གཞི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནད་གཞི་འདི་མ་རྒྱས་པས་ཟེར། ཡུདཔ་ཅིག་ཧ་ལམ་ཅིག་ཞག་12་13་གྱི་ནང་འཁོད་ནང་ཐོབ་ཐོབ་པའི་ནད་གཞི་འབད་ནི་འདི་གིས་ཏེ་སེམས་ཅིག་ག་ཅི་བློ་བདེ་ཟེར་བ་ཅིན་ཏེ་མི་སྡེ་ནང་ལུ་ཧེ་མ་འདི་མ་བྱུངམ་མས་ཟེར། སྐབས་ཅིག་ཁར་འོངམ་མས་ཟེར་གྱི་ཏེ་བློ་བདེ་བྱུང་ཚུགས་པས་ཟེར་ཞུ་ནི་སྦེ། དེ་འབདཝ་ད་ལུ་འཕྲལ་ཁམས་ཅིག་ཁར་ཐོན་ཐོན་མི་ནད་གཞི་འབདཝ་ད་ལུ་སེམས་ཁར་ཚ་གྱང་འདི་ག་དེ་སྦེ་འོངམ་མས་ཟེར་བ་ཅིན་ད་སེམས་ཁར་ཚ་གྱང་འབག་སྟེ་གིས་སྦེ་བཀག་ཐབས་ཀྱི་ལས་རིམ་འདི་ཚུ་འབད་ཆོག་མ་ཆོག་གི་ལས་རིམ་འདི་ཚུ་ལེགས་ཤོམ་སྦེ་ཚ་ངེས་སྟོན་མ་འབད་བ་ཅིན་ནད་གཞི་འདི་ཉེན་ཁ་སྦོམ་བསྐྱེད་ནི་མས་ཟེར། ད་མ་ངོ་མ་ར་ཏེ་རྒྱལ་ཁབ་ནང་སྨན་ཁང་ནང་ནདཔ་མ་ཤོངམ་དུར་ཁྲོད་ལུ་ཕུངམ་མ་ཤོངམ་འགྱོ་ནི་གི་ཉེན་ཁ་ཅིག་སྦོམ་འདུག་ཟེར་ནི་འདི་ད་ཨ་ནི་གིས་སྦེ་ཏེ་སེམས་ཁར་དྲན་ཚ་གྱང་ལང་མི་ག་ལས་ཏེ་ཕྱི་རུ་གཉིད་ལོག་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་སྦེ་ང་བཅས་ར་ཏེ་ད་ཅི་གི་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་ཨ་ནི་སྦེ་ར་ཨིན་མས། ཏེ་མི་སེར་གྱིས་ཤེས་ར་ཤེས། སེམས་ཁར་ཚ་གྱང་གནམ་མེད་ས་མེད་འབག་ཤེས། འབག་ཤེས་ནི་འདི་གིས་ར་ནད་གཞི་འདི་གནམ་མེད་ས་མེད་ཏེ་དར་ཁྱབ་འགྱོ་ར་མི་ཚུགས་ཟེར། ང་བཅས་སྨན་ཁང་གི་ཧོངས་ལས་ནད་གཞི་ཡོད་མི་འདི་ཚུ་ར་ངོས་ལེན་འབད་སྦེ་བདག་འཛིན་འབད་ཆེ་ཟེར། ནད་གཞི་མ་ཐོབ་པར་སྡོད་མི་འདི་ཚུ་འདི་ད་མི་ཐོབ། ག་ཅི་སྨོ་ཟེར་བ་ཅིན་ཁོང་གིས་སྒྲིག་གཞི་འདི་ཚུ་ཤེས། འབད་ཆོག་མ་ཆོག་འདི་ཚུ་ཁོང་གིས་ཤེས། ང་བཅས་མི་གིས་ལག་ལེན་ལེགས་ཤོམ་སྦེ་འཐབ་བྱུང་ཟེར་ཏེ་དཔོན་གྱིས་དེ་སྦེ་གསུངས་ཞིནམ་ལས་ང་བཅས་བློ་བདེ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་ཨ་ནེམ་ཅིག་ཏེ་ཐུགས་གཏད་དང་བློ་གཏད་ཡིད་ཆེས་འདུག་ཟེར་ཞུ་ནི་སྦེ། ད་ཨ་ནི་ང་བཅས་ར་མི་དབང་མངའ་བདག་རིན་པོ་ཆེ་ཕྱག་ཞུ་ཡི་གི་གྲངས་སུ་ཚུད་པས། རང་ནད་གཞི་མ་ཐོབ་པར་བཞག་ནི་གི་ཁེབ་སང་ཡང་འདུག། གཞུང་ཕྱག་ལཱ་མཛདཔ་ད་ལུ་མཛད་སྒོ་བདེ་ཏོག་ཏོ་བཟོ་ནི་གི་གོ་སྐབས་ཡང་ཡོདཔ་འབད་ནི་འདི་གིས་ཏེ་གནམ་མེད་ས་མེད་ཕན་ནི་མས། ད་ཨ་ནི་ལས་ཕར་ཏེ་ཕྱག་ཞབས་ཏོག་ཅིག་ལེགས་ཤོམ་སྦེ་ཞུ་གནང་འོང་། ད་ལྟོ་ཚུན་ཚོད་ར་འབད་རུང་དེ་སྦེ་ར་ཞུ་གནང་ཡི་ལགས། ད་ཨ་ནི་འབད་ནི་འདི་ང་བཅས་གཞུང་གི་ཧོངས་ལས་རེ་བ་རེ་ཆ་སྦོམ་སྦེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཡ་ནད་གཞི་འདི་ག་དེ་འོང་མི་ངེས་མ་ལས་ད་རེས་ལས་ཏེ་ང་བཅས་གསོ་བའི་ཧོངས་ལས་ཏེ་ང་བཅས་ཀྱི་ཁྱད་ཆོས་ཚུ་ག་ར་འབད་རུང་ད་ཚ་ཁྲིམས་རེ་བཏབ་སྟེ་འབད་བ་ཅིན་ཏེ་ཞིབ་དཔྱད་གནང་བར་བྱོན་གནང་ཟེར་ཏེ་ང་བཅས་ཀྱིས་ཞུ་ཡི་ལགས། ད་ཨ་ནི་དེ་སྦེ་ར་མཛད་གནང་ཟེར་ཞུ་ནི་སྦེ། དེ་སྦེ་མཛདཔ་ད་ལུ་ད་རུང་ལ་ལུ་ཅིག་གིས་ཚ་ཁྲིམས་བཏབ་ས་གི་བརྟག་དཔྱད་འབད་ས་གི་ཁང་འདི་ཚུ་ནང་ལུ་ཉེན་ཁ་འདུག་ཟེར་ནད་གཞི་འོང་ནི་ཉེན་ཁ་འདུག་ཟེར་མི་ཅིག་ཏེ་ད་རེ་བ་སེམས་ཀྱི་དོགས་པ་དེ་སྦེ་ཆགས་མི་འདུག་ཟེར་ཞུ་ནི་སྦེ། དོགས་པ་འདི་ཐད་རི་བ་རི་ཆགས་དགོཔ་བདེན་ལགས། དེ་འབདཝ་ད་ལུ་མ་འབུ་བར་བཞག་ནི་གོ་སྐབས་རང་ལུ་ཡོད་ཟེར་ཞུ་ནི་སྦེ། ལག་ལེན་འཐབ་ནི་གི་དབང་ཚད་རང་ལུ་ཡོད་ལགས། ད་ཕི་ལ་ལུ་མི་ཡ་ཙི་སྤུངས་ཏེ་འདུག་ཟེར་འབད་བ་ཅིན་ཨ་ནི་འཛོམས་འཛོམས་རུབ་རུབ་འབད་ས་དུས་ཤུལ་ལས་ཏེ་མ་བྱོན་མ་ཏེ་ཡུདཔ་ཅིག་འདོམ་གང་དེ་ཅིག་ས་སྟོང་བཞག། ཕར་ལུ་མི་ལེ་ཤ་ཡོད་པ་ཅིན་རང་གི་སྣུམ་འཁོར་ནང་ལས་ཕྱི་མ་ཐོན་པར་བཞུགས། ཁ་གི་སྤུ་ར་འདི་མ་པ་ལས་མ་ཕུད་པར་བཞུགས། ཨ་རྟག་གནམ་མེད་ས་མེད་འཆམ་ཏོག་ཏོ་གི་མི་ཅིག་ཕྱད་ད་རུང་ཏེ་ད་དེ་ཚེ་ཉིནམ་ཅིག་ཏེ་ཁ་མ་སླབ་པར་འཁྱིད་མི་ཟེར་ཞུ་ནི་མས། ད་ལག་རིས་ཅིག་རྒྱུག་སྦེ་ཡར་ཡར་བཏུབ་བཏུབ་ཟེར་མི་ཅིག་གསུངས་སྦེ་བཞག་ད་པ་ཅིན་ནད་གཞི་འདི་ག་ཏེ་འབུཔ་འདི་ག་ཏེ་ཁོ་ཏེ་ལས་མཆོང་སྟེ་གི་སྦེ་རང་གི་ཁ་སྤུ་མི་གི་སྤུ་ར་གི་སྦུག་ལས་ཕར་འཛུལ་ཏེ་སྦེ་རང་གི་ལྷ་པ་ནང་འཛུལ་ར་མི་འཛུལ་ལགས། ཚུལ་དང་མཐུན་སྦེ་མཛད་ད་པ་ཅིན་ཏེ་ཉེན་ཁ་མེད་ཟེར་ཞུ་ནི་སྦེ། ཕན་ཡོན་འདི་ག་དེ་སྦེ་ཡོད་ཟེར་བ་ཅིན་རང་གི་གཟུགས་ཁར་ནད་གཞི་རེ་ཡོད་དེ་གི་སྦེ་རང་གིས་མ་ཤེསཔ་བཟུམ་ཅིག་སྦེ་ཐོན་སོང་། ཞིབ་དཔྱད་རྐྱབ་ད་དག་སོང་པ་ཅིན་དུས་ཤུལ་ལས་ང་བཅས་གསོ་བའི་ཁྱད་ཆོས་ཚུ་གིས་སྨན་བཅོས་ཕུལ་བདག་འཛིན་འབད་དེ་གི་སྦེ་རང་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ནདཔ་ཐོབ་མི་འདི་ཚུ་ཏེ་ག་ཡང་ཉེན་ཁ་མེད་ཟེར་ཞུ་ནི་སྦེ་ལགས། ག་ར་ནད་གཞི་འདི་ཧིང་སངས་ས་སྦེ་དྲག་སྟེ་ཡོད་ཟེར། ནད་གཞི་འདི་ཡོད་མི་ནདཔ་ཨ་ཙི་རྩུབ་དྲགས་ཁོང་གཉིས་གསུམ་ཅིག་ཡོད་ལགས། ཏེ་ཁོང་གཉིས་གསུམ་ཅིག་རྩུབ་དྲགས་ཡོད་མི་འདི་ཀོ་བིཌ་19་གི་ནད་གཞི་གི་རྩུབ་དྲགས་མེན་ལགས། ཁོང་ར་གི་མ་པ་ལས་ར་ནད་གཞི་འདི་གིས་སྦེ་རྩུབ་དྲགས་ཨིན་ཟེར་ཞུ་ནི་སྦེ། ལ་ལུ་ཅིག་མ་པ་ལས་ར་ཡར་ལོང་མེད་པའི་གི་ནད་གཞི་འདུག། ལ་ལུ་ཅིག་ཀེན་སར་ཚོགས་ཐལ་ཐལཝ་གི་ཀེན་སར་འདུག། ལ་ལུ་ཅིག་དོན་ཧིང་ཡུདཔ་ཅིག་ཧ་ལམ་ཅིག་ཏེ་སྨན་གྱིས་བཅོ་མ་ཚུགས་གཤག་བཅོས་འབད་མ་བཏུབ་པའི་གི་དོན་ཧིང་གི་ནད་གཞི་ཡོད་མི་འདི་ཚུ་ལུ་ནད་གཞི་འདི་ཐོབ་ཐོབ་མ་གཏོགས་ཅིག་ནད་གཞི་འདི་གིས་སྦེ་ནདཔ་འདི་སྐྱོ་དྲགས་འགྱོ་འགྱོཝ་མེན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ལྟོ་གདོང་ཁར་ཐོན་ཏེ་གི་སྦེ་ཏེ་བྱོན་གནང་པ་ཅིན་ཏེ་ངོས་ལེན་ཅིག་མཛད། ནད་གཞི་ཡོད་པ་ཅིན་ཏེ་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ། ད་གདོང་ཁར་ཐོན་ཏེ་ར་བྱོན་གནང་ཟེར། ཏེ་ཕྱག་དཔེ་གཟིགས་གཟིགསཔ་ཏེ་དཔེ་ཆ་ལྟ་ལྟཝ་ཡོན་ཏན་ཡོད་མི་གིས་འབད་བ་ཅིན་སྒྱུ་འཕྲུལ་གནང་ནི་གི་གོ་སྐབས་ཡོད་ལགས། སྒྱུ་འཕྲུལ་གནང་སྟེ་གི་སྦེ་ས་གོ་ག་ཏེ་བྱོན་པ་ཅིན་དྲག་ག། མི་ག་ཏེ་མངམ་མས་ག། དུས་ཚོད་ག་དེམ་ཅིག་ནང་འོང་པ་ཅིན་དྲག་པས་ག་གི་ཏེ་སྒྱུ་འཕྲུལ་གནང་ས་གི་ས་གོ་ཡང་ག་ར་ནང་ཡོད་ལགས། ད་ར་སྨན་ཁང་གིས་འབད་བ་ཅིན་ཏེ་ད་112་འདི་ག་ར་གིས་མཁྱེན། དེ་ནང་ལས་ར་ནཱ་བུ་གིས་ལན་ཅིག་ཐོབ་ཚུགས་ཟེར་ཞུ་ནི་སྦེ། གཞན་མི་ནམ་བར་འདི་མ་མཁྱེན་པ་ཅིན་ཏེ་གསོ་བའི་ཧོངས་ལས་ཀྱི་112་ནང་གནང་ད་རུང་བཏུབ། གཞན་ག་ནི་མ་མཁྱེན་པ་ཅིན་ཏེ་100་100་ནང་གནང་གནང་ཟེར་ཞུ་ནི་སྦེ་ལགས། 1010་ནང་ལུ། གཅིག་ཀླད་ཀོར་གཅིག་ཀླད་ཀོར་ནང་འབད་བ་ཅིན་ནད་གཞི་གི་སྐོར་ལས་རང་གིས་འབད་ཆོགཔ་མ་ཆོགཔ་གི་སྐོར་ལས་སྟབས་བདེ་ཏོག་ཕར་དང་ཚུར་བྱོནམ་ད་གི་སྟབས་བདེ་ཏོག་རང་གི་ཉེཝ་ངེ་ཚ་སྟབས་མ་བདེཝ་རེ་ཐོན་ཏེ་གི་སྦེ་མཐོང་པ་ཅིན་ག་ཅི་ལས་ར་འབད་རུང་ད་རེས་ཀོ་བིཌ་19གི་ནད་གཞི་གི་གནས་སྟངས་ཀྱི་སྐབས་ལུ་སྟབས་མ་བདེཝ་ཐོན་མི་གི་ཏེ་ད་དྲི་བ་དྲིས་ལན་གྱི་ལས་རིམ་ཅིག་ཏེ་ང་བཅས་ཀྱིས་གཅིག་ཀླད་ཀོར་གཅིག་ཀླད་ཀོར་ནང་ལུ་ཡོད་ཡོད་ཟེར་ཞུ་ནི་སྦེ། དེ་ནང་མི་ཁལ་གཉིས་དེ་ཅིག་བཙུགས་བཞག་ཡི། ཨ་ནི་གི་ལན་ཞུ་མི་འདི་ཚུ་ཡང་ཁྱད་ཆོས་ག་ར་ཚང་མི་གི་ཐད་ཀར་དུ་ལན་ཞུ་ཚུགས་པའི་གི་ཁྱད་ཆོས་ཡོད་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཏེ་ཡང་བརྒྱུད་འཕྲིན་ཅིག་གནང་སྦེ་བཀའ་དྲིན་བསྐྱང་གནང་། ཡང་ཉེ་རང་གི་ཉེ་འདབས་ཀྱི་ཏེ་ཚ་ཐེམ་གྱི་སྨན་ཁང་ནང་བྱོན་ཏེ་གི་སྦེ་ཞིབ་དཔྱད་ཅིག་ལེགས་ཤོམ་སྦེ་མཛད་བཀའ་དྲིན་བསྐྱང་གནང་། ཏེ་དེ་སྦེ་མཛད་པར་བྱོན་མི་སྐབས་ལུ་དུས་ཤུལ་ལས་མི་གནམ་མེད་ས་མེད་སྤུངས་སྡོད་པ་ཅིན་ཏེ་སྤུངས་སྤུངས་མི་གི་སྦུག་ལུ་འཛུལ་མ་ཚུགས་པར་ཨ་ཙི་ཙི་ས་སྟོང་ཅིག་བཞག་གོ་ལེ་གོ་ལེ་སྦེ་ཕར་གྱི་འདི་རྒྱབ་ཐལཝ་ད་ཏེ་རང་གི་སྐུ་རྒྱབ་ཅིག་ལེན་སྦེ་ཏེ་ཞིབ་དཔྱད་གནང་ད་པ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་རེས་ང་གིས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་མ་ཤེས་ཏེ་འབད་རུང་ནཱ་བུ་གིས་མཁྱེན་མཁྱེན་ཚུགས་འོང་ཟེར་ཞུ་ནི་སྦེ་ཨིན། ནཱ་བུ་གིས་གསན་བཞེས་ཟེར། ད་འགྲོ་འགྲུལ་བཀག་དམ་གྱི་ལས་རིམ་འདི་ང་བཅས་ཀྱིས་ནངས་པ་ལས་རྒྱལ་ཡོངས་ནང་ལུ་རྫོང་ཁག་20 རྒེད་འོག་205ནང་ལུ་ཏེ་འགོ་བཙུགས་གནངམ་ད་ལུ་ཏེ་ད་མི་སྡེ་མི་སྡེ་ནང་ལུ་ང་བཅས་ར་མི་སྡེ་འགོ་ཁྲིདཔ་རྒཔོ་འདི་ཚུ་དང་རྫོང་ཁག་འགོ་ཁྲིདཔ་དྲག་ཤོས་རྫོང་བདག་འདི་ཚུ་གི་འགོ་འདྲེན་ཐོག་ལུ་སྦེ་ཏེ་རང་གི་ཛོན་གྱི་སིསི་ཊེམ་ནང་ལུ་སྦེ་བཟོ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། མ་པ་ལས་ར་ཕྱི་ཐོན་སྡོད་མ་ཆོག་པའི་གི་ལས་རིམ་སྦེ་ཏེ་མེན་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ཨ་རྟག་གི་ནད་གཞི་དང་ཅིག་ཐོན་མི་དང་ད་རེས་ཀྱི་འདི་མ་པ་ལས་ར་མ་འདྲཝ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དང་ཅིག་འདི་ང་བཅས་མི་སྡེ་ནང་ལུ་ནད་གཞི་འདི་མི་ག་ཟེར་གྱི་དོགས་པ་ཟ་སྟེ་གི་སྦེ་འགྲོ་འགྲུལ་བཀག་དམ་འབདཝ་ཨིན་ལགས། ཞིབ་དཔྱད་ག་དེམ་ཅིག་རྐྱབ་རུང་མི་སྡེ་ནང་ནད་གཞི་ཡོད་པའི་གི་ངོས་འཛིན་མ་ཐོབ་ཟེར་ཞུ་ནི་སྦེ། མི་སྡེ་ནང་ལུ་ནད་གཞི་མེད་པར་ར་སྡོད་ཡི་ཟེར། ཨིན་རུང་འགྲོ་འགྲུལ་བཀག་དམ་ཡང་འབད་འབད་དགོཔ་བཅའ་དགོཔ་འདི་ཚུ་ག་ར་འབད་ཡི་ཟེར་ཞུ་ནི་སྦེ། འབད་དེ་གི་སྦེ་ད་རེས་སྦྱང་བ་ཡང་ལེ་ཤ་ཐོབ་ཅི་ཟེར། ད་ད་རེས་ཀྱི་འདི་འབད་བ་ཅིན་ཉེན་ཁ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་ནང་ལུ་ནད་གཞི་འདི་གནམ་མེད་ས་མེད་དར་ཁྱབ་ཡར་སོངམ་བཟུམ་གྱི་ཚོར་སྣང་འོངམ་མས་ཟེར། དར་ཁྱབ་ཡར་སོང་པ་ཅིན་ཏེ་ད་རང་ཕྱི་ཐོནམ་ཅིག་ནད་གཞི་འདི་ཐོབ་སྦེ་རང་གིས་འབག་སྟེ་གི་སྦེ་ཏེ་ནད་གཞི་མེད་པར་སྡོད་མི་བཟའ་ཚང་ལུ་བསྐྱལ་ནི་འབད་ནི་འདི་གིས་ཚ་གྱང་སྦོམ་ཡོད་ཟེར། ཕྱི་བྱོན་ར་བྱོན་དགོ་པ་ཅིན་མ་གཏོགས་ཏེ་ཕྱི་ཏེ་མ་ཉིན་མ་ཏེ་ད་ཡུདཔ་ཅིག་ཧ་ལམ་ཅིག་ཚར་ཅིག་བཤལ་ད་སོང་གེ་ལོ་ཟེར་བའི་གི་ལོ་རྒྱུས་དང་སེམས་ཁར་ཏེ་ཚ་གྱང་མེདཔ་སྦེ་ཕྱི་བྱོན་མ་ད་ཟེར་ཞུ་ནི་སྦེ། ཏེ་གཉིས་པ་ཟེརཝ་ད་ལུ་རྫོང་ཁག་ལས་རྫོང་ཁག་ནང་འགྱོ་ནི་གི་འགྲོ་འགྲུལ་བཀག་དམ་འདི་ད་ས་དྲོ་པ་ལས་འབདཝ་འབད་ནི་འདི་གིས་རྫོང་ཁག་ནང་འཁོད་ནང་འབད་ནི་འདི་གིས་སྦེ་ད་ཨ་ནི་འདི་ཏེ་ད་ང་བཅས་ར་རྫོང་བདག་དྲག་ཤོས་རྫོང་བདག་ཚུ་གིས་སྦེ་འགོ་འདྲེན་འཐབ་སྟེ་འབད་ད་པ་ལུ་མ་བཏུབ་ཅིག་མིན་ནུག་ཟེར་ནངས་པ་ལས་འགོ་བཙུགས་གནང་གནང་ཟེར་ཞུ་ནི་སྦེ་ཨིན་ལགས། ད་དྲག་ཤོས་རྫོང་བདག་འདི་ཚུ་ལུ་ཡང་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཐུགས་གཏད་དེ་གི་སྦེ་གནང་གནང་མི་མི་ངོམ་ཅིག་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་བཞེད་དང་རེ་བ་རེ་ཆ་ཡང་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ང་བཅས་ར་གཞུང་ལུ་ཡང་འགྲོ་འགྲུལ་བཀག་དམ་འབད་སྡོད་པའི་སྐབས་ལུ་ཏེ་དང་ཅིག་འགྲོ་འགྲུལ་བཀག་དམ་འབདཝ་ད་ལུ་མི་སྡེ་ནང་སྟབས་མ་བདེཝ་ག་དེ་སྦེ་ཐོན་ཡི་ག། ཁྲོམ་ཁ་ལས་ཕར་སྟབས་མ་བདེཝ་ག་དེ་སྦེ་ཐོན་ཡི་ག། སོ་ནམ་གྱི་ལཱ་འབད་མི་འདི་ཚུ་གི་ཏེ་ད་བཟའ་འཐུང་གི་ལས་རིམ་འདི་ཚུ་ནང་སྟབས་མ་བདེཝ་ག་དེ་སྦེ་ཐོན་ཡི་ག། མི་སེར་འདི་ཚུ་གཡུས་ཁར་ཐོག་སོང་མི་སྐབས་ལུ་འགྲོ་འགྲུལ་འབད་མ་བཀག་དམ་གྱིས་སྦེ་ཐོག་སོང་མ་ཚུགས་པར་ཐོག་འདི་ཚུ་རི་དྭགས་ཀྱིས་ཟ་ཡི་གི་སྟབས་མ་བདེཝ་འདི་ཚུ་ག་དེ་སྦེ་ཐོན་ཡི་ག། ཕྱི་བཙོང་ནང་འདྲེན་འབདཝ་གི་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ་པར་ལ་ལུ་ཅིག་ཉིནམ་ཡུདཔ་ཅིག་བདུན་ཕྲག་གཉིས་གཉིས་གསུམ་གསུམ་རེ་ཏེ་ཅ་ལ་ཏེ་སྣུམ་འཁོར་ཊཱག་ནང་བཙུགས་སྦེ་ཕར་འཇའ་གོང་ལུས་ལུས་པའི་གི་སྟབས་མ་བདེཝ་ག་དེ་སྦེ་ཐོན་ཡི་ག། ལ་ལུ་ཅིག་མར་ཀོལ་ཀ་ཏ་ལས་ར་ང་བཅས་ཀྱི་ཕུན་ཚོགས་གླིང་ལུ་འབག་འོང་མ་ཚུགས་པའི་གི་སྟབས་མ་བདེཝ་ག་དེ་སྦེ་ཐོན་ཡི་ག། ཨ་ནི་ཚུ་ག་ར་མི་དབང་མངའ་བདག་རིན་པོ་ཆེ་གིས་རེ་རེ་བཞིན་དུ་སྦེ་ང་བཅས་ལུ་བཤད་གསུངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སེམས་ཁར་ཚ་གྱང་སྦོམ་སྦེ་ར་ཡོད་པའི་ཁར་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སྒྲུབ་ནི་གི་དོན་ལུ་གཞུང་གི་ཧོངས་ལས་ཏེ་མི་སྡེ་ནང་ལུ་ཞབས་ཏོག་མི་སེར་ལུ་ཕན་མི་གི་ཏེ་སྟབས་མ་བདེཝ་འདི་ཚུ་སེལ་ནི་གི་ལས་རིམ་འདི་ཚུ་ཏེ་ག་དེ་དྲག་དྲག་སྦེ་ང་བཅས་ཀྱིས་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གུ་ལུ་ད་རུང་ཐུགས་ཀྱི་ཚ་གྱང་ཅིག་ག་ཅི་གསུངས་གནང་དེས་ཟེར་བ་ཅིན་ད་ནམ་རྒྱུན་ཏེ་མ་ཉིནམ་ཡང་ང་བཅས་ཀྱི་ཚོད་བསྲེ་ཁྲོམ་ཁ་ལུ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཚོད་བསྲེ་མ་ལངམ་སྡོད་པའི་ཨིན་ཟེར། ད་རེས་ག་དེ་སྦེ་འབད་ནི་འབད་དོ་ཟེར། འགྲོ་འགྲུལ་བཀག་དམ་འབད་ད་པ་ཅིན་དེ་ག་དེ་སྦེ་འབད་ཚུགས་ཟེར་གྱི་ཐུགས་ཀྱི་ཚ་གྱང་བསྐྱོན་གནང་དེས་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་ཏེ་ཕྱི་བཙོང་གི་གྲས་ལས་ཚལ་ལུ་འདི་ཚུ་ཕྱི་བཙོང་འབད་དོ་ཟེར། ཚལ་ལུ་ག་ཏེ་དང་ག་ཏེ་ལས་ས་གོ་ག་ཏེ་ལས་ཡོདཔ་ཅིག་མེ་ཊིག་ཊོན་མ་ཧེ་ག་དེ་རེ་ཏེ་ཕྱི་བཙོང་འབད་དོ་ག། ཨ་ནི་ཚུ་འགྲོ་འགྲུལ་བཀག་དམ་གྱི་སྐབས་ལུ་ག་དེ་སྦེ་འབད་ནི་ཨིན་ཟེར། ཏེ་ལྟ་མ་ཏེ་ང་བཅས་རའི་གི་མི་སྡེ་ནང་ལས་ཕར་ལུ་གཡུས་ཁ་ལས་ཕར་ལུ་ཚལ་ལུ་འདི་ཚུ་རུལ་ཏེ་མི་སེར་གྱི་ལོ་གཅིག་གི་རེ་བ་རེ་ཆ་གནམ་མེད་ས་མེད་ཏེ་ས་ལང་སྡོད་མི་འདི་མེདཔ་ཡར་འགྱོ་འོང་ཟེར་གྱི་ཐུགས་ཀྱི་ཚ་གྱང་ཏེ་ང་བཅས་ལུ་བཀའ་སློབ་དེ་སྦེ་གནང་དེས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་བཀའ་སློབ་འདི་ཚུ་ག་ར་སྒྲུབ་ནི་གི་དོན་ལུ་འདི་ཏེ་ང་བཅས་ཀྱིས་སྒྲུབ་ར་སྒྲུབ་ཚུགས་འོང་ཟེར་གྱི་ཁས་བླངས་མི་དབང་མངའ་བདག་རིན་པོ་ཆེ་ལུ་ཕུལ། ཏེ་མི་དབང་མངའ་བདག་རིན་པོ་ཆེ་ཐུགས་སྡུག་མི་དགོ། ག་དེ་དྲག་དྲག་ཏེ་མི་སེར་གྱིས་ཤེས་ར་ཤེས་སྦེ་ཏེ་གཞུང་གིས་ག་དེ་དྲག་དྲག་རྩ་འགེངས་ཏེ་ཕྱག་ཞུ་འོང་ཟེར་གྱི་ཏེ་སྨོན་ལམ་ང་བཅས་ཀྱིས་ཏེ་ད་མི་དབང་མངའ་བདག་རིན་པོ་ཆེ་ལུ་དེ་སྦེ་ར་ཕུལ། ཏེ་མི་སེར་ཚུ་གིས་ར་འབད་རུང་དེ་སྦེ་མཛད་གནང་འོང་མནོ་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་རྒྱས་ཤིང་རྒྱསཔ་སྦེ་ཏེ་ང་གིས་ཞུ་དགོཔ་མིན་ནུག། ད་མི་སེར་ཚུ་གིས་ཐུགས་མ་དགྱེས་རུང་སྟབས་མ་བདེ་རུང་ཏེ་ཁྲལ་ཚར་གཅིག་ཏེ་བཟོད་པ་དུམ་གྲ་ཅིག་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཕྱི་རུ་གི་ཏེ་ཞིབ་དཔྱད་འདི་ཚུ་རྐྱབ། ལྟ་མ་ནུབ་ཕྱེད་དེ་ཅིག་ལས་ནངས་པ་དྲོ་པ་ཚར་གཅིག་གཉིས་ཅིག་དེ་ཅིག་ལས་ཏེ་གྲུབ་འབྲས་འདི་ཚུ་ཐོན་འོང་ལགས། ད་ཨ་ནི་འབྲུགཔ་འདི་ཚུ་འོངམ་ཅིག་ད་རུང་ནངས་པ་གི་ལས་རིམ་གསརཔ་བརྩམ་སྦེ་སྦེ་ད་རུང་ནངས་པ་ཕྱི་རུ་ཨ་ནེམ་ཅིག་ཁར་ང་བཅས་ཧོངས་ལས་ཏེ་མི་སེར་དམངས་ལུ་ཏེ་ང་བཅས་སྙན་གསན་ཅིག་ཕུལ་འོང་ཟེར་ཞུ་ནི་སྦེ་ལགས། ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས།